བོའིསི་ཨོཕ་བྷུ་ཊཱན་གྱི་ལས་རིམ་བར་མཚམས་ཐུང་ཀུ་ཅིག་གི་རྒྱབ་ལས་ལོག་སྟེ་ར་ལས་རིམ་གྱི་གསལ་བཤད་འབད་མི་བྱ་རིམ་ད་ནི་བི་དྷ་དང་ཏེ་བཙན་སྐྱོགས་རྡོ་རྗེ་ང་བཅས་གཉིས་ཁ་ཐུག་ལས་ལོག་སྟེ་ར་བྱོན་པ་ལེགས་སོ་ཟེར་ཞུ་གེ། ལགས་སོ་བཀའ་དྲིན་ཆེ་བཙན་སྐྱོགས། དེ་འབདཝ་ད་ཁྱོད་ཀྱིས་འདི་ད་ལྟོ་ཡང་མི་ཧེ་མས་བྱ་རིམ་ཟེར་སླབ་སྟེ་འབད་ས་ཅིག་རུང་། ད་ང་བཅས་ཀྱི་ལས་རིམ་འཕྲོ་མཐུད་ནང་ལུ་ཏེ་ང་བཅས་ར་གི་ན་གཞོན་རྟ་མགྲིན་ཚེ་རིང་གིས་སྦེ་རིག་གསར་གྱི་ཞབས་ཁྲ་འབད་བ་ཅིན། སེམས་ཆགས་ཅིག་ཁྱོད་ལུ་ཟེར་མི་འདི་བྱོན་པའི་ཤུལ་ནི་ག་ར་གིས་རྟ་མགྲིན་ཚེ་རིང་ལུ་ལེགས་སོ་ཅིག་ལགས། ལེགས་སོ་ཅིག་ལགས། སེམས་ཆགས་ཅིག་ཁྱོད་ལུ་སེམས་ཤོར་སི་ཁྱོད་ལུ་ཨའི་ངེའི་བུམོ། ང་ཁྱོད་ལུ་ཧིང་ལས་ར་དགའ་ཡི་སྨོ། ང་ཁྱོད་ལུ་ཧིང་ལས་ར་ཕངས། ང་དད་པ་སྐྱེ་ས་ང་ཕྱག་ཅིག་ཕུལ་ས་ཟེར་རུང་ར། ངེའི་སེམས་ཀྱི་ནང་རྟེན་དྲིན་ཅན་ཁྱོད་ར་ཨིན། བྱིན་རླབས་དང་དངོས་གྲུབ་གཞན་ལུ་གནང་མ་ད། བུམོ་ཁྱོད་ཀྱིས་གསུངས་པའི་གཏམ་འདི་དག། བི་ཝ་དབྱངས་ཅན་སྒྲ་སྙན་གསུམ་གྱི་བར། ཧན་ག་མི་ཧན་དབྱེ་བ་ལོགས་སུ་སྦེ། ག་དང་ག་གི་ཟེར་མི་ཅིག་བཙུགས་ནི། ཧན་ག་མི་ཧན་དབྱེ་བ་ལོགས་སུ་སྦེ། ག་དང་ག་གི་ཟེར་མི་ཅིག་བཙུགས་ནི། སེམས་ཆགས་ཅིག་ཁྱོད་ལུ་སེམས་ཤོར་སི་ཁྱོད་ལུ་ཨའི་ངེའི་བུམོ། ང་ཁྱོད་ལུ་ཧིང་ལས་ར་དགའ། ཁྱོད་ཀྱིས་དེ་བཟུམ་ཧིང་གཏམ་བཤད་པ་ཅིན། མ་དག་འཁོར་བའི་སྨན་ཆུང་བུམོ་ལུ། བདག་པོའི་ཞིང་ལུ་བཞུགས་མི་ལྷ་མོ་ཡང་། བུམོ་ཁྱོད་ཀྱི་ཧིང་གཏམ་ཉན་ནི་ཐུགས་བཞེད་འོང་། བུམོ་ཁྱོད་ཀྱི་འདོད་པའི་དཔའ་ཞིག་འདི་དག། ནམ་མཁའི་བུ་གའི་དཀར་གསལ་ཟླ་བའི་བར། ལས་ངོ་གི་དབྱེ་བ་ཕར་ཚུར་ཕྱེ་ནི་ལུ། སངས་རྒྱས་དངོས་སུ་བཞུགས་རུང་ལཱ་ཁག་འོང་། ལས་ངོ་གི་དབྱེ་བ་ཕར་ཚུར་ཕྱེ་ནི་ལུ། སངས་རྒྱས་དངོས་སུ་བཞུགས་རུང་ལཱ་ཁག་འོང་། ང་འདོད་པ་སྐྱེ་ས་ང་ཕྱག་ཅིག་ཕུལ་ས་ཟེར་རུང་ར། ངེའི་སེམས་ཀྱི་ནང་རྟེན་དྲིན་ཅན་ཁྱོད་ར་ཨིན། བྱིན་རླབས་དང་དངོས་གྲུབ་གཞན་ལུ་གནང་མ་ད། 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 ལགས་སོ་བཀའ་དྲིན་ཆེ་ལགས། བཀའ་དྲིན་ཆེ་ལགས། ཏེ་ཁྲམ་ཁྲ་སར་རིག་གསར་གྱི་དྲང་དཔོན་ལུ་ཏེ་གོ་སྐབས་མ་ཕུལ་ཧེ་མ་ ཏེ་ཚེ་རིང་བཟངམོ་ཁྱོད་ལུ་དགའ་མི་ཏེ་འབྲུག་རྒྱལ་ཁབ་ནང་ལུ་ཕྱི་རྒྱལ་ཁབ་ནང་ལུ་ལེ་ཤ་ཡོད་དོ་འོང་ཟེར་ཞུ་ནི་ལགས། ཨ་ནི་གྲས་ལས་ཅིག་ང་བཅས་ཀྱི་ཆ་རོགས་ན་གཞོན་རྟ་མགྲིན་ཚེ་རིང་ཏེ་ཁོ་གི་ཞབས་ཁྲ་ཏེ་ཁྱོད་ར་གི་གློག་བརྙན་ཆོས་ལུགས་རྡོ་རྗེ་ནང་ལས་འཐེན་ཏེ་ཨིན་མས། ད་ཨ་ནི་འབད་ནི་ཕྲང་ཕྲང་ས་ར་ཏེ་རིག་གསར་གྱི་དྲང་དཔོན་ལུ་གོ་སྐབས་མ་ཕུལ་ཧེ་མ་ཏེ་ཚེ་རིང་བཟངམོ་ལུ་ཏེ་ང་དང་རྟ་མགྲིན་བི་ཏ་གིས་སྦེ་ཁོ་ལུ་ཕམ་ཅིག་བཏབ་བྱིན་ཚུགས་པ་ཅིན་ཁོ་གནམ་མེད་ས་མེད་སེམས་དགའ་འོང་ཟེར་ཞུ་ནི་ལགས། སེམས་དགའ་ཡི་ག་རྟ་མགྲིན། ད་རིས་འདི་གཞན་དང་མ་འདྲཝ་ཅིག་ར་དགའ་ཡི་ལགས། ལགས་སོ་ལགས། དེ་འབདཝ་ཅིག་ང་བཅས་ར་གི་རིག་གསར་གྱི་དྲང་དཔོན་ཨམ་འདི་ཅིག་འབདཝ་ལགས། རྟ་མགྲིན་ཚེ་རིང་བཀྲ་ཤིས་བདེ་ལེགས། ཏེ་ཁྱོད་ར་གི་དགའ་མི་མོ་འཁྲབ་ཚུགསཔ་ད་ཁྱོད་ད་རིས་ཁྱོད་ར་འབྲེལ་བ་ཐོབ་ནི་ཐོབ་མི་འདི་ལུ་གནམ་མེད་ས་མེད་བཀྲ་ཤིས་བདེ་ལེགས་མས། ད་ཨ་ནི་གིས་ཨིནམ་འོང་ཟེར་མནོ་ཡི་པ། ད་རིས་ཁྱོད་ཨ་རྟག་དང་མ་འདྲཝ་ཅིག་ཐོནམ་མས། ཨ་རྟག་དང་མ་འདྲཝ་འབད་བཞག་ཅིག་ར་འབད་དེས་ཟེར་མནོ་ཡི་པ་ང་གིས། ཏེ་ད་ཁྱོད་ཞབས་ཁྲ་ཨ་ནེ་སྦེ་ར་འཐེན་དགོ་པ་ཅིན་ཏེ་ང་བཅས་ཀྱི་ཚེ་རིང་བཟངམོ་འདི་ར་དགོ་པས་སྨོ་ཤིག། དགོ་པས་ག། ཨིན་པས། ཨིན་མས། ད་རྟ་མགྲིན་ཚེ་རིང་གིས་ད་སྤྱན་འབུལ་ཞུ་ཐངས་དེ་ལས་མིག་ཏོ་ལྟ་ཐངས་དེ་ལས་མི་དང་ཁྱོད་འབྲེལ་བ་འཐབ་ཐངས་གནམ་མེད་ས་མེད་ལེགས་ཤོམ་འདུག་ཁྱོད་ཀྱི། ཏེ་སྐད་གནམ་མེད་ས་མེད་སྦོམ་ཆེ་ཆེ་འདུག། ཏེ་རིག་གསར་འདི་ཁྱོད་ལེགས་ཤོམ་ར་ཐོནམ་མས་ཏེ། ད་སྐུ་མ་སྦེ་ག་དེ་སྦེ་བྱིན་ནི་ང་གིས་མི་ཤེས་པས། ཏེ་ཁྱོད་ར་གིས་ར་རུང་གནམ་མེད་ས་མེད་ད་ཁྱོད་ར་ལྕོགས་གྲུབ་སྦེ་འདུག། འཐེན་ཐངས་ག་ཅི་ར་འབད་རུང་ལེགས་ཤོམ་འདུག། བཏུབ་ག་རྟ་མགྲིན་ཚེ་རིང་། ཏེ་ད་རིས་འདི་ངེའི་ཁ་ཐུག་ལས་འདི་ཁྱོད་ཀྱིས་ལེགས་ཤོམ་སྦེ་ར་འཐེན་ཡི། བཀྲ་ཤིས་བདེ་ལེགས་སྦོམ་ཡོད། ལགས་སོ། བཀའ་དྲིན་ཆེ་ལགས། དྲང་དཔོན་ཐུགས་དགྱེས་ནུག། དེ་ལས་མོ་འཁྲབ་ཚེ་རིང་བཟངམོ་ནཱ་བཞུགས་ཏེ་འདུག། ང་བཅས་རྟ་མགྲིན་ཚེ་རིང་གནམ་མེད་ས་མེད་སེམས་དགའ་ནུག། ད་སྐུ་འདི་ག་དེམ་ཅིག་ཐོབ་ནུག་ཟེར་བ་ཅིན། ལགས་སོ་ལགས། ཆོས་ལྡན་འབྲུག་གི་རྒྱལ་ཁབ་ནང་ལུ་བཞུགས་མི་བྱང་སེམས་ཅན་གྱི་མི་སེར་ག་ར་ལུ་ཕྱི་རུ་བདེ་ལེགས་དང་བཅས་པའི་ང་བཅས་ཀྱི་ལས་རིམ་འདི་གཟིགས་པར་ལེགས་སོ་ཞུ་ནི་སྦེ་ཨིན་ལགས། ཏེ་ད་རིས་ནཱ་ལུ་བྱོན་གནང་མི་མེ་རམ་ཚོགས་ཀྱི་ཚོགས་མི་སྐར་ཆུང་དང་སར་མཁྱེན་དབང་ཕྱུག། དེ་ལས་མེ་རམ་ཚེ་རིང་བཟངམོ་ལུ་ང་བཅས་ལས་རིམ་གཟིགས་པར་བྱོན་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ལགས། ཏེ་མ་པ་ཁ་ཙ་ཁ་ཉིནམ་ཚུན་ཚོད་འདི་རིག་གསར་ནང་ལུ་ག་དེ་སྦེ་རྩ་འགེངས་ད་རུང་ཡང་བརྒྱ་ཅིག་ཐོབ་མ་ཚུགས་ལགས། ཏེ་ང་ར་གི་ཕོ་འཁྲབ་རྩེདཔ་དགའ་ཤོས་གསེར་རྒྱལ་དང་ཀརྨ་ཆོས་སྐྱོང་འོངམ་ཅིག་བརྒྱ་ཅིག་ཐོབ་ཅི་ལགས། ད་རིས་མོ་འཁྲབ་རྩེདཔ་དགའ་ཤོས་མེ་རམ་ཚོགས་ཀྱི་ཚོགས་མི་དང་མེ་རམ་ཚེ་རིང་བཟངམོ་འོངམ་ཅིག་བརྒྱ་ཅིག་ཐོབ་ཅི་ཞུ་ནི་སྦེ་ཨིན་ལགས། ཏེ་དེ་བཟུམ་མའི་བསོད་ནམས་ང་ར་ལུ་མེད་རུང་ནཱ་བུ་གཉིས་ཀྱིས་གནམ་འདི་གིས་བྱོན་ཏེ་སྦེ་ང་ལུ་སྐུ་བརྒྱ་ཅིག་ཐོབ་ཚུགས་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཞུ་ནི་སྦེ་ཨིན་ལགས། ཏེ་ང་ར་ཏེ་ཁ་ཙ་ཁ་ཉིནམ་ཕར་བ་འཇོ་ལུ་ང་བཅས་ལས་རིམ་སྟོནམ་འོངམ་ད་ལུ་བ་འཇོ་དང་སྤུ་ན་ཁ་གི་མི་སེར་འདི་ཚུ་གནམ་མེད་ས་མེད་ཆ་རོགས་མཛད་གནང་ཡི། དེ་ལུ་གནམ་མེད་ས་མེད་བཀའ་དྲིན་ཆེ་ལགས། ཏེ་ང་ལུ་ཚོགས་རྒྱན་གྱི་རྒྱབ་སྐྱོར་འདི་འབྲུག་མི་ག་ར་གིས་མཛད་དོ་ཟེར་ར་ཨིན་པས་ལགས། ཏེ་འཕྲོ་མཐུད་དེ་ར་མཛད་འོང་མནོ་བའི་རེ་བ་སྦོམ་སྦེ་ར་ཡོད་ལགས། ཏེ་ང་ལུ་ཚོགས་རྒྱན་མཛད་ནི་གི་དོན་ལས་54541919ནང་ཚུད་དེ་བཀའ་དྲིན་བསྐྱང་གནང་ལགས། ལགས་སོ་ལགས། 545419ནང་བཙུགས་པ་ཅིན་ཏེ་ཨ་རྟག་ར་ཏེ་ང་བཅས་ར་གི་ཏེ་བསོད་ནམས་ཅན་གྱི་འཁྲབ་རྩེདཔ་འདི་ཚུ་ནཱ་མ་བྱོན་རུང་ར་ཏེ་ཁོ་ལུ་ཏེ་རྒྱབ་སྐྱོར་འདི་ཐོབ་ནི་མས་ཟེར་ཞུ་ནི་སྦེ་ཨིན་ལགས། དེ་འབདཝ་ལས་བརྟེན་ཏེ་གིས་ཏེ་རྒྱབ་སྐྱོར་གནང་ནི་འདི་ཐུགས་ལས་ཡལ་མ་སོང་ལགས། ལགས་སོ་ལགས། ག་ར་གིས་རྟ་མགྲིན་ཚེ་རིང་ལུ་ལེགས་སོ་ལགས། བཀའ་དྲིན་ཆེ་རྟ་མགྲིན་ཚེ་རིང་། ལགས་སོ། ད་ང་བཅས་ཤུལ་མ་གི་ལས་རིམ་འདི་འགོ་མ་བཙུགས་པའི་གི་ཧེ་མ་ལགས། ཏེ་ང་བཅས་མདང་ཞག་ལས་ཏེ་འབྲུག་མི་ག་ར་ལུ་ཞུ་ཡི་ལགས། ཏེ་ང་བཅས་ལོ་ཨ་རྟག་ར་ཏེ་ང་བཅས་ཨོ་རང་ག་བཱད་ལུ་སྦེ་མ་ཧཱ་རཱཤਟྲ་ལུ་སྦེ་ཏེ་Marathwada Institute of Technology ནང་ལུ་ཏེ་ང་བཅས་ལོ་ཨ་རྟག་ར་ཏེ་The Voice of Bhutan ནང་ལས་ཏེ་ཀོན་ཊེསི་ཊེནཊ་ཅིག་ཏེ་ཕུལ་སི་ཀོ་ལར་ཤིཔ་སྦེ་དེ་སྦེ་འགྱོ་ཡི་ཟེར། དེ་དང་གཅིག་ཁར་ཏེ་དེ་ལས་ཁོང་མི་ངོམ་ཁལ་གཅིག་ནང་ལས་གཅིག་འདི་ཕུལ་སི་ཀོ་ལར་ཤིཔ། ཏེ་19འདི་ག་དེམ་ཅིག་སྦེ་ཁོང་ར་ Marathwada Institute of Technology ནང་ལུ་ Plastic Engineering, Polymers Engineering, དེ་ལས་ག་ཅི་ལོ་ Agriculture Engineering, Civil, Electrical, Computer ག་ཅི་ར་འབད་དེ་ར་འབད་རུང་ཁོང་མི་ངོམ་19འདི་ཏེ་བརྒྱ་ཆ་ལས་50འདི་ཏེ་སི་ཀོ་ལར་ཤིཔ་ཕུལ་ནི་ཟེར། ཏེ་དེ་སྦེ་ར་མར་ལས་ང་བཅས་ལུ་ཏེ་MOU ཡང་དེ་སྦེ་སའིན་འབད་ཡི་ཟེར་ཞུ་ནི་ལགས། ཏེ་ཨ་ནི་འབད་ནི་འདི་གིས་ཏེ་ཁ་ཙ་ང་བཅས་བློ་སླབ་ནི་གི་གོ་སྐབས་ཅིག་ཐོབ་ཅི། ཏེ་ད་ང་བཅས་འབྲུག་གི་གསུང་སྐད་ཀྱི་ཁ་ཐུག་ལས་སྦེ་ད་Voice of Bhutan གི་ཨ་ལུ་རྐྱངམ་ཅིག་མེན་པར་ལ་ལུ་རོགས་གཡུས་ནང་འགྱོ་མི་མེན་ན། དཔེ་འབད་བ་ཅིན་ད་རྟ་མགྲིན་ཚེ་རིང་འབད་བ་ཅིན་མཇུག་པ་ར་CST ནང་ལུ་སི་བིལ་ཨིན་ཇི་ནི་ཡ་རིང་ནང་ལུ་ར་འགྱོ་ཡི། ཏེ་དེ་དང་གཅིག་ཁར་མང་ཤོས་ར་ཏེ་ཨ་ནི་བཟུམ་འབད་རུང་ཁོང་ར་གིས་ཁོང་ར་ཏེ་ཡོན་ཏན་ཡོད་ནི་འདི་གིས་ཏེ་གོ་སྐབས་ལེན་ཏེ་ར་ཡོད། ད་ཨ་ནི་འབད་ནི་འདི་གིས་ད་ང་བཅས་འབྲུག་གི་གསུང་སྐད་ཀྱི་ན་གཞོན་རྐྱངམ་ཅིག་ཟེར་མེན་པར་སློབ་རིམ་12མཐར་འཁྱོལ་མི་གི་ན་གཞོན་ག་ར་ད་ཁྱེད་ཀྱིས་ད་བརྒྱ་ཆ་ལས་100སྦེ་འདི་ད་སི་ཀོ་ལར་ཤིཔ་དེ་སྦེ་གནང་མི་ཚུགས་འོང་། ཨིན་རུང་ར་ཏེ་བརྒྱ་ཆ་ལས་30 40 50ཚུན་ཚོད་ནང་ལུ་གནང་ཚུགས་པ་ཅིན་ཏེ་ང་བཅས་དུས་ཅི་འབྲུག་གི་གསུང་སྐད་ནང་ལས་འགྱོ་མི་ཀུན་བཟང་བསྟན་འཛིན་ཨིན། ཏེ་ཁོ་ལུ་ཆ་རོགས་སྦེ་ཏེ་མར་ཧེ་མ་ལས་འབྲུག་པའི་མི་ཨ་ལུ་ན་གཞོན་ནི་ལེ་ཤ་འདུག། ཨིན་རུང་ར་ནཱ་ལས་བསྡུ་རུབ་རུབ་སྦེ་ཏེ་འགྱོ་ཚུགས་པ་ཅིན་ང་བཅས་སེམས་དགའ་ནི་མས་ཟེར་ཏེ་དེ་སྦེ་ཞུ་ཙམ་ཅིག་གིས་ཏེ་ཁོང་གི་ཁ་ཐུག་ལས་ཏེ་MIT གི་ཁ་ཐུག་ལས་ཏེ་ དུས་ཅི་གི་ལོ་འདི་ནང་ལུ་འབྲུག་པའི་གི་ཏེ་ན་གཞོན་འདི་ཚུ་ག་དེམ་ཅིག་མར་དཔེ་ཆ་ལྟ་བར་འོང་སྟེ་ར་འབད་རུང་ཏེ་ཁོང་གི་ཁ་ཐུག་ལས་ཏེ་སི་ཀོ་ལར་ཤིབ་ག་དེམ་ཅིག་མང་སུ་སུ་ཏེ་བྱིན་ཚུགས་ཕུལ་ཚུགསཔ་ཅིག་ཕུལ་གེ་ཟེར་མས། ད་ཨ་ནི་འབད་ནི་འདི་གིས་ཏེ་དེ་གི་ཏེ་གོ་སྐབས་ལེན་ནི་གི་དོན་ལུ་ཏེ་མུ་མཐུད་ཐང་ལུ་ཡོད་པའི་Build Youth Bhutan ཟེར་མི་འདི་དང་གཅིག་ཁར་ཡང་ཅིན་The Voice of Bhutan དང་གཅིག་ཁར་འབྲེལ་བ་འཐབ་གནང་། ཏེ་ཨ་བཟུམ་གསེར་ལས་ཕངས་མི་གི་གོ་སྐབས་ལགས། རང་གི་མི་ཚེ་རྡོག་རིལ་རིལ་བཟོ་ནི་མས་ལགས། དཔེ་ག་ཡང་བཏབ་མ་དགོ་པས། ད་རེས་RMM ནང་ལས་བྱོན་མི་ན་གཞོན་ག་ར་ཏེ་ང་བཅས་མ་འོངས་པ་གི་སྲོག་ཤིང་མས་ལགས། ད་ཨ་ནི་བཟུམ་སྦེ་མི་ཚེ་སྒྲིང་སྒྲིང་བཟོ་དགོ་པ་ཅིན་ཏེ་ད་ལྟོ་སློབ་རིམ་མཐོ་རིམ་ཤེས་ཚད་འདི་ཏེ་ལྷག་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ད་ཨ་ནི་གོ་སྐབས་འདི་ག་ར་གིས་ལེན་གནང་ཟེར་ཞུ་ནི། ད་འདི། བཀའ་དྲིན་ཆེ་སྟོན་མཆོག། ད་ལས་རིམ་འཕྲོ་མཐུད་གེ་སྨོ། འདུག། ད་ལས་རིམ་འཕྲོ་མཐུད་ནང་ལུ་ང་བཅས་ར་གི་ན་གཞོན་བསོད་ནམས་དབང་འདུས་ཀྱིས་སྦེ་ཏེ་གཞུང་གྲགས་ཀྱི་ཞབས་ཁྲ་ཅིག་སྤྱན་འབུལ་ཕུལ་ནི་འབད་དོ་ལགས། ཏེ་ཞབས་ཁྲ་འདི་ཏེ་གནས་ཡང་རྡོ་རྗེ་གདན་གྱི་གནས་མཆོག་ནང་ཟེར་མི་འདི་སྤྱན་འབུལ་ཞུ་ནི། ག་ར་གིས་བསོད་ནམས་དབང་འདུས་ལུ་ལེགས་སོ་ ལགས། ལེགས་སོ་ཆེ་ལགས། བཀའ་དྲིན་ཆེ། གནས་ཡང་རྡོ་རྗེ་གདན་འདི་ག་དེམ་ཅིག་སྦེ་ག་དེམ་ཅིག་བྱིན་གྱིས་བརླབས་པའི་གི་ཏེ་གནས་མཆོག་ཅིག་ཨིན་ན་ག་ར་གིས་མཁྱེན། ཏེ་ཞབས་ཁྲ་འདི་ག་དེ་ཕུལ་ཚུགས་ཅི་ག་ཕྲང་ཕྲང་ས་ར་ཏེ་གཞུང་གྲགས་ཀྱི་དྲང་དཔོན་ལུ་ཕུལ་གེ་ལགས། ལགས་སོ་ལགས། བསོད་ནམས་དབང་འདུས་ཀྱིས་ཨ་ནི་གཞུང་གྲགས་ཀྱི་འདི་སྒྲ་ཨ་ཙི་ཆག་སོང་ནུག་ཆེ་ལོ། ཨ་ནི་ག་ཅི་སྨོ་ཅིག་ཨ་ནི་སྦེ་འཐེནམ་ད་ལུ་ཨ་ཙི་རྣ་བ་ ཧན་ཏོང་ཏོ་སྦེ་མི་འོང་མས་པ་ཟེར། ཁ་ཤས་མོ་ཟེར་བ་ཅིན་སྐད་ཨ་ཙི་ཆག་སུ་ཅིག་འགྱོ་བའི་སྒང་ལས་སྒྲ་རྣ་བར་ཨ་ཙི་ཧན་ཏོང་ཏོ་སྦེ་མ་འོང་པའི་སྒང་ལས་དེ་ལས་གཞུང་སྒྲ་འདི་མ་ཧོནམ་གྱི་གྲངས་སུ་སྦེ་འགྱོ་ཡི། དེ་ཚེ་ང་བཅས་དུས་ཚོད་ལས་ར་ག་ར་ལུ་དེ་སྦེ་ང་གིས་ག་ར་ལུ་སླབ་ཅི་སྨོ་ཤིག། དེ་སྦེ་ཨིན་ཟེར། ཏེ་གཞུང་སྒྲ་འཐེན་པའི་སྐབས་སུ་ལུ་དོ་རུང་སྐྱོན་ཅིག་ག་ཅི་འདུག་ཟེར་བ་ཅིན་ཁྱོད་གཞུང་ནས་ཟེར་ཨ་ནི་སྦེ་མགུ་ཏོ་གཡུག་ནི་ཅིག་འདུག། ཨ་ནི་ཚུ་འོས་འབབ་དང་ལྡན་ཏོག་ཏོ་སྦེ་མི་མཐོང་མི་བཏུབ་པ། ཏེ་ཨིན་ཏེ་ར་འབད་རུང་ད་གཞུང་སྒྲ་གི་ཏེ་གདམ་ཁ་ལེགས་ཤོམ་སྦེ་རྐྱབ་ནུག། ཏེ་སྙན་ཆ་དང་གཅིག་ཁར་ལེགས་ཤོམ་སྦེ་འགྲིག་སྦེ་འཐེན་ཏེ་ཏེ་ང་གིས་ཁྱོད་ལུ་དགོད་བྲ་སྦེ་སླབ་སླབ་ཨིན། ངལ་རངས་ཏོག་ཏོ་སྦེ་ད་ང་གིས་ཆ་བཞག་ཡི་ཟེར་ཞུ་ནི་ཁྱོད་ལུ་བཏུབ་པ། གཞུང་སྒྲ་འཐེན་ཐངས་འདི། ལགས་སོ་ལགས། དགོད་བྲ་སྦེ་དྲང་དཔོན་གྱིས་དགོད་བྲ་སྦེ་གསུངས་ཡི་ལོ། ཏེ་དགོད་བྲ་ཨིན་ན་ཐད་རི་བ་རི་ཨིན་ན་ང་བཅས་བསོད་ནམས་དབང་འདུས་ཀྱི་སྐུ་འདི་ག་དེམ་ཅིག་ཐོབ་ནུག་གོ་ཟེར་བ་ཅིན་ལགས། འབྲུག་མི་ཡོངས་ཀྱིས་ད་ལྟོ་ཚུན་ཚོད་བར་ན་ང་ལུ་རྒྱབ་སྐྱོར་མཛད་དེ་ར་ཡོད་ཟེར་ཞུ་ནི་ལགས། ཏེ་འདི་དང་གཅིག་ཁར་ཏེ་ཕྱིའི་རྒྱལ་ཁབ་ལུ་ཕྱིའི་རྒྱལ་ཁབ་ལས་ཕར་བཞུགས་ཏེ་ཡོད་མི་འབྲུག་མི་མི་སེར་མང་ཤོས་ཀྱིས་ར་ང་ལུ་རྒྱབ་སྐྱོར་མཛད་གནང་ཡི་ཟེར་ཞུ་ནི་ལགས། ཏེ་འཕྲོ་མཐུད་དེ་ར་མཛད་ནིའི་དོན་ལུ་54541717ནང་བཙུགས་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། བཀའ་དྲིན་ཆེ། དེ་དང་གཅིག་ཁར་ལགས་སོ་ལགས། དེ་དང་གཅིག་ཁར་ཁྱོད་ལུ་ཨ་རྟག་ར་ཕེནསི་ལས་ཆ་རོགས་འབད་མི་ཅིག་ཡོད་སྨོ། ཨ་ནི་ལུ་བཀའ་དྲིན་ཆེ་ཟེར། ནི་བཀའ་དྲིན་ཆེ་ལགས། ལགས་སོ་ལགས། བསོད་ནམས་དབང་འདུས་འདི་ཁོ་ར་གནམ་མེད་ས་མེད་ཏེ། ལགས་སོ་ལགས། དྲང་དཔོན་གྱིས་ཅིག། ལགས་སོ་ལགས། ང་དེ་སྦེ་སླབ་ད་ལུ་དོ་རུང་བསོད་ནམས་དབང་འདུས་ག་ཅི་མནོ་བསམ་བཏང་ཡི་ཞུ་ད་ཅི། ཡ་ད་ཟེར་མནོ་བསམ་ཨིན་ག། ད་འབདན་སྐད་ས་སྐད་ད་ཨིན་སྨ་རེ་ཟེར་མནོ་ཡི་ག། ངེའི་གཞུང་སྒྲ་འདི་རིག་གསར་བཟུམ་ཅིག་འགྱོ་དོ་འགྱོ་ཨིན་ན། ཁོ་གིས་འཐེན་མི་གཞུང་སྒྲ་འདི་རིག་གསར་བཟུམ་སྦེ་ཡར་སོངམ་འདྲས་ཟེར་མནོ་བའི་ཚ་གྱང་ལང་ཡི་ཟེར་མས་ལགས། དེ་སྦེ་མེན། ཏེ་ག་ཅི་སྨོ་ཟེར་བ་ཅིན་ང་བཅས་ར་ད་དོ་རུང་ལ་ལུ་གིས་མཐོང་སྣང་ནང་ལུ་ང་བཅས་ཀྱི་ཏེ་ལས་རིམ་འདི་ནང་ལུ་བློ་སླབ་ས་ས་གོ་འདི་མ་ཐོབ་པ་ཨ་ནི་བཟུམ་ཅིག་སྦེ་ད་ལྟོ་སླབ་དོ་བཟུམ་སྦེ་ཚོར་ཏེ་འོང་པ། དེ་སྦེ་མེན་པར་ཞིན་ན་ཨ་ཙི་ཅིག་སྤྲོ་བ་གི་དོན་ལུ་སྦེ་ང་བཅས་སླབ་དགོཔ་འདི་ཁག་ཆེ་ནི་མས། ད་ཨ་ནི་འབདཝ་ད་བསོད་ནམས་དབང་འདུས་ཀྱིས་འདི་ད་མ་པ་ང་བཅས་རའི་གཞུང་སྒྲ་འདི་ག་དེ་ད་རིག་གསར་དང་འབད་ར་དེ་ཤེས་པས་སྨོ། ག་གིས་ག་དེ་སྦེ་འཐེནམ་ཨིན་ན། ཏེ་ད་གཞུང་སྒྲ་འདི་ཆ་བཞག་ཚུགསཔ་ཅིག་སྦེ་ཡར་སོ་ཡི་ཟེར་ང་རའི་ཁ་ཐུག་ལས་ཏེ་ཁོ་ལུ་ཆ་བཞག་པས་ཟེར་ཞུ་ནི་ཨིན་ལགས། ད་གཞུང་སྒྲ་འདི་ག་དེ་སྦེ་འཐེན་ན། ཏེ་དེ་སྦེ་ད་ནཱ་ང་བཅས་ར་ནཱ་མེ་རམ་བདེ་ཆེན་དཔལམོ་དང་དེ་ལས་སློབ་དཔོན་སྤྲོ་ལེགས་ཡ་སློབ་དཔོན་ཀུན་ལེགས་རྒྱལ་མཚན་སྨོ་ལགས། ཏེ་ཁོང་ར་གཉིས་ཁ་ཐུག་ལས་ཏེ་གནམ་མེད་ས་མེད་ཀྱི་ཏེ་ད་ཁྱོད་ལུ་རྗེས་སུ་ཡི་རང་སྦོམ་སྦེ་ར་ཡོད་ཟེར་དེ་སྦེ་ཞུ་དེས་ལགས། བཀའ་དྲིན་ཆེ། ཏེ་ད་ལས་ཕར་ད་ཚུ་འབད་རུང་ཁྱོད་ཀྱིས་དེ་སྦེ་བཀོ་མ་བཞག་བཏུབ་ག། ཏེ་གནམ་མེད་ས་མེད་མཇུག་བསྡུ་བའི་སྒང་ལས་ད་གཞུང་སྒྲ་དང་འབོད་སྒྲ་གི་ལས་རིམ་འདི་ད་དེམ་ཅིག་སྦེ་མཇུག་བསྡུ་བའི་ད་ང་ར་རིག་གསར་འདི་ར་སྤྲོ་བ་སྟོན་ནི་ཟེར་ར་མི་བཏུབ། ཁྱོད་ལུ་ཁྱད་ཆོས་གསུམ་ཆ་ར་ཚངམ་སྦེ་འདུག། ཨ་ནི་ཁྱད་ཆོས་གསུམ་འདི་ལག་ལེན་འཐབ་དགོ་བཏུབ་ག། ཨ་ནི་གསུམ་ཆ་ར་ཡོད་པ་ཅིན་ཏེ་མི་འདི་ཏེ་གནམ་མེད་ས་མེད་རབ་སྦེ་བརྩི་བས། ལགས་ལགས། བཀའ་དྲིན་ཆེ། ག་ར་གིས་ཏེ་བསོད་ནམས་དབང་འདུས་ཀྱི་ཁ་ཐུག་ལས་སྦེ་ཏེ་དྲང་དཔོན་གསུམ་ལུ་ལེགས་སོ་ཅིག་ཕུལ་གེ་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། དྲང་དཔོན་གྱིས་ར་ཏེ་དྲང་དཔོན་ར་ཐུགས་དགྱེས་སྨོ་ལགས། ཏེ་ཁོང་ཨ་ནེམ་ཅིག་ལྕོགས་གྲུབ་འདུག་ཟེར་གསུངས་པ་ཅིན་ཏེ་ཐད་རི་བ་རི་ཏེ་ངེས་ཏིག་ཏེ་ང་བཅས་ཀྱི་ན་གཞོན་འདི་ཚུ་ལྕོགས་གྲུབ་ཡོདཔ་ཨིན་མས་ཟེར་མནོཝ་མས་ལགས། ང་གིས་འབད་བ་ཅིན་ལགས། དེ་དང་གཅིག་ཁར་ཏེ་ཤུལ་མ་གི་ལས་རིམ་དོ་རུང་སྤྲོ་བ་ཆེ་ཏོག་ཏོ་སྦེ་རིག་གསར་གྱི་ཞབས་ཁྲ། སུ་སན་ཐ་པ་གིས་སྦེ་ཏེ་རིག་གསར་གྱི་ཞབས་ཁྲ་འབད་བ་ཅིན་ཟེར་ཅིག། ལས་ཀྱི་བཀོད་པའི་ཟེར་མི་འདི་ཏེ་སུ་སན་གྱིས་སྦེ་བྱོན་པའི་ཤུལ་ག་ར་གིས་སུ་སན་ཐ་པ་ལུ་ལེགས་སོ་ཅིག་ལགས། ལེགས་སོ་ཅིག་ལགས། ལགས་སོ་ལགས། ཏེ་དྲང་དཔོན་ལུ་གོ་སྐབས་མ་ཕུལ་ཧེ་མ་ཏེ་སུ་སན་གྱི་ཏེ་གློག་བརྙན་འབད་བ་ཅིན་ད་རིས་ནངས་པ་ནང་ལས་ཨིན། ཏེ་བཀོད་ཁྱབ་མཛད་མི་འདི་སྐལ་བཟང་པི་ཇི་མི། འཁྲབ་རྩེདཔ་འདི་འབད་བ་ཅིན་ག་ཨིན་ན་རྟ་མགྲིན། འཁྲབ་རྩེདཔ་འདི་འབད་བ་ཅིན་མཚན་མཆོག་རྡོ་རྗེ་ལགས། ང་ཨིན་ཟེར་ཞུ་ནི་ལགས། ཏེ་ངེ་གི་ཨ་པ་སྦེ་མཛད་མི་འདི་ཏེ་དྲག་ཤོས་མགོན་རྡོ་རྗེ་ཨིན། ཏེ་ཨ་ནི་གློག་བརྙན་འདི་ད་ལྟོ་ད་རིས་ནངས་པ་ད་རིས་ནངས་པ་ར། ད་རིས་ནངས་པ་ར་གཟིགས་པར་བྱོན་གནང་ལགས། ཏེ་མ་ང་བཅས་གླུ་གར་སྤྲོ་སྟོན་ཁང་ནང་ཨ་རྟག་ར་ཏེ་མི་འདི་ཚུ་གིས་ཏེ་གནམ་མེད་ས་མེད་ཏེ་ལེགས་ཤོམ་ཡོད་པའི་གི་ཏེ་བསྟོད་པ་འདི་ཚུ་མ་བཏུབ་བཏུབ་སྦེ་ར་ཏེ་ཡོན་ཏན་འདི་ཚུ་ལེགས་ཤོམ་སྦེ་ར་གནང་སྟེ་ཏེ་ཨ་ནི་འབད་ནི་འདི་གིས་ ནང་ཐོན་ནི་ལས་ཏེ་གློག་བརྙན་འདི་བཏོན་ཏེ་ད་ཟླ་ངོ་གཉིས་ལྷག་ཙམ་ཅིག་ཡར་སོ་ཡི་སྨོ་ལགས། ཏེ་དེ་སྦེ་འབད་དེ་འབད་ས་ཅིག་རུང་ཏེ་གློག་བརྙན་བལྟ་མི་ཏེ་ཨ་ནི་རྒྱུན་ཆད་མེད་པ་སྨོ་ལགས། དེ་ལས་ཅིག་ཤུལ་ནི་ཤུལ་བཏང་སྟེ་འོང་དོ་ཡོད་ནི་འདི་གིས་ཏེ་ད་ལྟོ་གློག་བརྙན་འདི་ལྟེམ་ལྟེམ་ས་ར་ཡོད་ད། དེ་འབདཝ་ལས་བརྟེན་ཏེ་དུས་ཚོད་བཏོན་ཏེ་ད་རིས་ནངས་པ་གི་གློག་བརྙན་འདི་ད་རིས་ནངས་པ་ར་གཟིགས་པར་བྱོན་གནང་ལགས། དེ་དང་གཅིག་ཁར་ད་རིས་ནངས་པ་གི་ཞབས་ཁྲ་འདི་ད་རིས་ནངས་པ་ར་ཏེ་སུ་སན་ཐར་པ་གིས་ད་རིས་ནངས་པ་འཐེན་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ཕྲང་ཕྲང་ས་ར་ཏེ་རིག་གསར་གྱི་དྲང་དཔོན་ལུ་ལགས། ལགས། སུ་སན་གྱི་ཞབས་ཁྲ་ད་རིས་ནངས་པ་འདི་ལེགས་ཤོམ་སྦེ་ར་འཐེན། ཏེ་དེ་ལས་གཞན་འདི་ཧེང་སྐལ་ར་དེ་བ་ལེགས་ཤོམ་སྦེ་འཐེན་ཚུགས་ནི་བཟུམ་ཅིག་ཚོརཝ་མས་ང་གིས། ཏེ་མ་པ་འདི་ད་ཨ་ནི་མོ་གི་སྐད་ནང་ལུ་འདི་ཏེ་ཨ་ནི་བཟུམ་གྱི་ཞབས་ཁྲ་མེན་པར་ཏེ་མོ་གི་སྐད་ཀྱི་ཐོབ་ཐང་གི་ཞབས་ཁྲ་འདི་ཨ་ཙི་མ་འདྲཝ་ཅིག་ར་ཡོད་ནི་འདི་གིས་མོ་ར་སྐད་ཀྱི་ར་མོ་ར་སྐད་ར་ཨ་ཙི་མ་འདྲཝ་སྦེ་ཡོད་ནི་འདི་གིས་ལགས། ག་དང་མ་འདྲཝ་སྦེ་མོ་སྐད་འདི་ཡོད་ཟེར་ང་དང་ཅིག་ལས་ར་ཞུ་ཡི། ཨ་ནི་འབད་ནི་འདི་གིས་ཏེ་ད་ལྟོ་གི་ཞབས་ཁྲ་འདི་ད་འཐེན་ནི་འདི་ལེགས་ཤོམ་སྦེ་འཐེན། ཏེ་མ་པ་ཡང་སྐུ་གཟིགས་ད་ལགས། ལགས་སོ་ལགས། ཏེ་དྲང་དཔོན་འདི་འཐེན་ནི་འདི་ལེགས་ཤོམ་སྦེ་འཐེན་ཟེར་ཨིན་པས་ལགས། ཏེ་ད་སུ་སན་ཐར་པ་གིས་ད་རིས་ནངས་པ་གི་གློག་བརྙན་གྱི་ཞབས་ཁྲ་འདི་གོ་སྐབས་ཐོབ་ བཅད། 85། 85 ལགས། ཏེ་ཕྲང་ཕྲང་ས་ར་ཁྱོད་ར་ཚོགས་རྒྱན་གྱི། ང་ལུ་ཚོགས་རྒྱན་གྱི་རྒྱབ་སྐྱོར་ཟེར་ནི་དོན་ལུ་ངེའི་ཚོགས་རྒྱན་ཨང་གྲངས་འདི་འབད་བ་ཅིན་54551་ཨིན་ཟེར་ཞུ་ནི་ལགས། 18། ལགས་ལགས། 5454 18 ནང་ལུ་བཙུགས་པ་ཅིན་ང་བཅས་ཀྱི་སུ་སན་ཐར་པ་ལུ་ཏེ་རྒྱབ་སྐྱོར་འདི་འབོར་ཆེ་ཏོག་ཏོ་སྦེ་ར་འཛུལ་འགྱོ་འོང་ལགས། ག་ར་གིས་སུ་སན་ཐར་པ་ལུ་ལེགས་སོ་ཅིག་ལགས། ལགས་སོ། ད་ཤུལ་མ་གི་ལས་རིམ་འདི་ཏེ་ང་བཅས་མ་ཕུལ་ཧེ་མ་ཏེ་ང་བཅས་ར་འབྲུག་རྒྱལ་ཁབ་ནང་ལུ་ཡོངས་གྲགས་ཅན་ང་ར་གིས་དགའ་ཤོས་འབྲུག་མི་ཡོངས་ཀྱིས་དགའ་ཤོས། ང་གིས་དགའ་ཤོས། བཱ་བུས་རུལ་ཟེར་གནམ་མེད་ས་མེད་ཏེ་གློག་བརྙན་ནང་འབད་བ་ཅིན་ཏེ་ང་དང་པདྨ་སྟག་གཟིག་མ་འདྲོག་ག་ཟེར་མི་འདི་འདྲོག་ནི་ཟེར་སླབ་དོ་བཟུམ་སྦེ་ར་གནམ་མེད་ས་མེད་སྤྲོ་བ་ཆེ་ཏོག་ཏོ་ཡོད་པའི་གི་མི་ངོམ་ནཱ་བྱོན་ཏེ་ཡོད། ཏེ་ནཱ་ལུ་ཏེ་ནཱ་ནི་བསམ་འཆར་ག་ཅི་ར་གསུང་ནི་ཡོད་ག། ཏེ་ད་རེས་ནངས་པ་ཏེ་ཚོགས་ཀྱི་ཚོགས་མི་གིས་ཨ་ཛ་ཡི་འདྲེ་ཟེར་མི་ནང་གི་གློག་བརྙན་ནང་གི་གུ་རུ་སྦེ་ཨིན་ལོ། དེ་འབདཝ་ད་གུ་རུ་གི་འདྲེ་དེ་ནཱ་མེན་ག་ཟེར་ཞུ་ནི་སྦེ་ཨིན་ལགས། ལགས་སོ་ལགས། འབྲུག་མི་ཆེ་རིགས་ཆུང་གསུམ་ལུ་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་གེ། ཏེ་མ་པ་ཨ་ཛ་ཡི་འདྲེ་ཟེར་མི་འདི་ཏེ་དོན་དག་འདི་ག་ཅི་སྨོ་ཟེར་བ་ཅིན་ཏེ་ང་བཅས་ར་མི་དབང་བསྐུར་མ་ཐོབ་སྟེ་རྒེད་འོག་རྒེད་ས་འདི་ཚུ་ལེགས་ཤོམ་སྦེ་མ་འབད་བ་ཅིན་ཏེ་བར་དོ་འཁྱམས་སྡོད་པས་ཟེར་མ་པ་འདི་དགོད་བྲ་འབད་མི་ང་དང་ཨ་པ་ལགས་ར་ཨིན་ལགས། ཏེ་ད་ཅི་ནཱ་གིས་གསུངས་ཏེ་འབདཝ་མོ་གིས་ང་བཅས་ལུ་ག་དེ་སྦེ་ག་ཅི་སྦེ་དགའ་ཡི་ན་ཟེར། མ་པ་ང་བཅས་ངོ་རིས་ཡོད་འདི་གིས་ཨིནམ་འདྲས་མེན་ན། ང་ད་འདི་སྦེ་ད་ནཱ་ལུ་བལྟ་མི་བཅུག་ལགས། ཏེ་གཞན་དེ་ཅིག་ག་ཅི་དགའ་ནི་ལགས། ཡོན་ཏན་ནི་ང་བཅས་མེད་དགའ་ནི་མེད་གི་མེད། ཨ་ནི་ངོ་རིས་ར་འོང་དོགས་པ་ཅིག་ཡོད་པས་ལགས། ཨིན་པས་ལགས། ངོ་རིས་འདི་ཐད་རི་བ་རི་མས་ལགས། ཏེ་ནཱ་བུ་གིས་ཏེ་བྱང་ཐང་ཊི་བི་ནང་ཨ་ནི་ཞབས་ཁྲ་འདི་ཚུ་ཏེ་ང་བཅས་བལྟ་དོ་ལགས། ཏེ་ངེ་གི་ཏེ་ཆབ་གསང་ནང་ཊི་བི་ཕར་བཙུགས་ཏེ་ཡོད་ལགས། ལགས། ཆབ་གསང་ནང་ཆབ་གསང་བཙུགས་མི་འདི་འདི་མེན་པས། འདྲེ་སེ་མེ་ལོང་འདི་མེན་ཁར་ཨ་ནི་མེ་ལོང་འདི་མེན། ལགས། མེ་ལོང་ནང་ང་ར་ཨ་བ་བཏངམ་ད་མཐོང་མཐོངམ་མེན་པས། འདི་མེན་པས། ཏེ་ད་ཨ་ནེམ་ཅིག་ལགས། ནཱ་གིས་ཏེ་ང་ལེགས་ཤོམ་སྦེ་བལྟ་དོ་ཟེར་ཞུ་ནི་མེད་ལགས། ལེགས་ཤོམ་སྦེ་འདུག། ཏེ་ག་གིས་ད་ལེགས་ཤོམ་སྦེ་ར་འདུག་ཟེར་སླབ་དེས་ལགས། ཏེ་ནཱ་བུ་གིས་ཏེ་ང་བཅས་ར་གི་གཞུང་སྒྲ་བོད་སྒྲ་རིག་གསར་གྱི་ཏེ་འཐེན་ཤེསཔ་ཅིག་རྐྱངམ་ཅིག་མི་བཏུབ་ལགས། དོན་དག་ཤེས་དགོ། རིག་གསར་ག་ཅི་ཨིན་ན། བོད་སྒྲ་ག་ཅི་ཨིན་ན། ཏེ་གཞུང་སྒྲ་ཟེར་མི་འདི་ག་ཅི་ཨིན་ན་ཨ་ནི་དོན་དག་ཤེས་དགོ་ཟེར་ཞུ་ནི་མས། གཞུང་སྒྲ་ཟེར་མི་འདི་ང་བཅས་ར་ངན་ལྷད་བཀག་དམ་གྱིས་བཟུང་མི་འདི་ཚུ་ལུ་གཞུང་སྒྲ་ཟེར་སླབ་པས་ཁོང་ལུ། ག་ཅི་སྨོ་ཟེར་བ་ཅིན་ཁོང་གིས་གཞུང་གི་དགྲ་འབད་ཞིནམ་ལས་གཞུང་གི་ཏི་རུ་ཨརཝ་བརྐུ་ཡོད་པ་ཏེ་ཁོང་གིས། ཨ་ནི་འབད་ནི་འདི་གིས་གཞུང་གིས་ཁོང་བཟུང་ནི་འདི་གིས་གཞུང་སྒྲ་ཟེར་མི་འདི་ཨ་ནི་སྦེ་ཨིན་ཟེར་ཞུ་ནི་མས་ལགས། ཏེ་བོད་སྒྲ་ཟེར་མི་འདི་ང་བཅས་ར་མི་ལཱ་ལེགས་ཤོམ་འབད་མི་མི་འདི་ཏེ་བར་ན་ང་བཅས་འགོ་དཔོན་དང་ཨ་ནི་འོག་གི་བར་ན་དཀྲོག་སྦེ་ཁོང་གིས་ཁོ་གཡོག་ནང་ལས་འབད་དགོ་དོ་མས་ལགས། འབད་ཟེར་མི་ཨ་ནི་སྦེ། དགྲ་ཟེར་མི་འདི་ཨ་ཕི་དོན་དག་ག་ནི་མེད་པར་ཁོ་འབད་དགོ་ནི་འདི་གིས་ཨ་ཕི་གི་དགྲ་འབད་རོགས་འབད་འོང་པ་ཏེ། ཏེ་འགོ་དཔོན་འདི་ལུ་ཁོ་གིས་ལོག་སྟེ་དགྲ་འབད་ནི་འདི་གིས་བོད་དགྲ་ཟེར་སླབ་མས་ལགས། ལགས་སོ། རིག་གསར་ཟེར་མི་འདི་ང་བཟུམ་ཅིག་ལུ་སླབ་ཨིན་ལགས། རི་ཧ་ལམ་ཅིག་ཀྲིག་ཀྲི་ཅིག་ལྷག་མེད་ས་གཡུས་ཁར་ས་ག་ནི་མེད་པས་རིག་གསར་ཟེར། ཏེ་ཨ་ནེམ་ཅིག་སླབ་ཨིན་ཟེར་ཞུ་ནི་ཨིན་ལགས། ལགས་སོ་ལགས། ལགས་སོ། ཨ་ནེམ་ཅིག་སྦེ་ ལགས་སོ་ལགས། གཞུང་སྒྲ་བོད་སྒྲ་རིག་གསར་གྱི་ཏེ་ཨ་ནི་ཁུངས་དང་དགོས་པ་འདི་ཚུ་ཏེ་དག་ཏོག་ཏོ་གསལ་ཏོག་ཏོ་སྦེ་ང་བཅས་ན་གཞོན་འདི་ཚུ་ལུ་སྤེལ་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ལགས། བཙན་བྱོལ་དང་ང་གིས་འགོ་དང་པ་གོ་ཡི་ལགས། ཏེ་གནམ་མེད་ས་མེད་ཨ་ནི་ཡོན་ཏན་དགའ་ཏོག་ཏོ་གི་ཡོན་ཏན་ཅིག་ཨིན་མས་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ཡ་ཡ་ལགས་སོ་ལགས་སོ། ཏེ་ལགས་སོ། གུཌ་ནའིཊ་ལགས། ཡ། ལགས་སོ། དེ་དང་གཅིག་ཁར་ང་བཅས་དྲང་དཔོན་གསུམ་སྦེ་ཏེ་མ་བཏུབ་བཏུབ་སྦེ་ར་ཏེ་མཁྱེན་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ཏེ་སྒྲ་འདི་ཚུ་ག་ར་ཏེ་སྦེ་སྟོན་དགོཔ་མ་བདའ་བར་དེ་དང་གཅིག་ཁར་ཏེ་ནཱ་གིས་དགོད་བྲ་གསུངས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ། ད་འདི་ཕི་ད་ང་བཅས་ཀྱི་ཁ་ཐུག་ལས་དུས་ཡུན་ཐུང་ཀུ་ཅིག་རིང་ལུ་ཏེ་བར་མཚམས་ཅིག་ལེན་གེ་ཟེར་ཞུ་ནི་ལགས། Online voting's now open. To vote online, please go to www.thevoiceofbhutan.com. Online payment managed by Wangyal Studios. For further information, please write us at info@thevoiceofbhutan.com or call us at 330 619 or 17123222. MIT Group of academic and research institutions with years of technical education, over 12,000 plus students, best placement cell in world-class companies, best infrastructure, Beed Bypass, Aurangabad. Admissions open for undergraduate, postgraduate and diploma courses. MIT Group of Academic and Research Institutions. Visit www.mit.asia. བར་མ་འོ་ཞོབ། ཐིམ་ཕུག་ཨུ་ལ་རོང་ཆུ་གི་སྦོ་ལོགས་ཁར་བར་མ་འོ་ཞོབ་འདི་གཞི་བཙུགས་འབད་ཡོད། ཝརཀ་ཤོབ་འདི་གིས་ཞབས་ཏོག་ཚུ་ག་ཅི་ར་ཕུལ་དོ་ཟེར་བ་ཅིན་ས་གནས་ག་ཏེ་འབད་རུང་ལམ་བར་ན་ལས་སྣུམ་འཁོར་མེདཔ་ཐལ་ཏེ་ལུས་པ་ཅིན་མོ་བཱའིལ་བེན་དང་གཅིག་ཁར་སྣུམ་འཁོར་བཅོ་མི་ཚུ་འོང་ཆོག་ཆོག་ཡོདཔ་ཨིན། ཞབས་ཏོག་འདི་གིས་དུས་ཚོད་དང་འགྲོ་སོང་མར་ཕབ་འབད་ནི་ལུ་ཁེ་ཕན་སྦོམ་ཡོདཔ་ཨིན། འབར་མ་ཝརཀ་ཤོབ་ནང་སྣུམ་འཁོར་བཟོ་མ་ཚར་ཚུན་ཚོད་གཡོག་བཀོལ་ནི་གི་དོན་ལུ་ཚབ་མ་ཚུ་ཡང་བྱིན་དོ་ཡོདཔ་ཨིན། དེ་མ་ཚད་སྣུམ་འཁོར་ཐུག་རྐྱེན་ཤོརཝ་འདྲཝ་ལམ་བདའ་སྟེ་མེདཔ་ཐལ་ལུས་པ་ཅིན་བཏོན་ནི་དང་འཐེན་ནི་གི་ཞབས་ཏོག་དང་མཐུན་རྐྱེན་ཚུ་ཡང་ཐོབ་ཆོག་ཆོག་ཡོད། སྣུམ་འཁོར་ཧམ་པ་མ་འདྲཝ་ག་ཅི་བཟུམ་ཨིན་རུང་ཡན་ལག་ཅ་ཆས་ཚུ་སྤུས་ཚད་ཡོདཔ་སྦེ་ཐོབ་པའི་ཁར་ཉམས་བཅོས་ཀྱི་ཞབས་ཏོག་ཚུ་ཡང་མཁས་མཆོག་ཚུ་གིས་ཞུན་དག་ཏོག་ཏོ་སྦེ་དུས་ཚོད་ག་ཏེ་འགྱོ་འགྱོ་ཕུལཝ་ཨིན། ཏེ་ནཱ་བུ་གིས་ངེ་གི་རྒྱབ་ཁ་ལུ་གཟིགས་ས་ཡོད་པའི་གི་སྣུམ་འཁོར་ཅན་ཟི་བཟུམ་སྦེ་ཁྲ་ཁྱབ་ཡོད་མི་འདི་ཏེ་ནཱ་བུ་གིས་ཐུགས་བསམ་དོགས་པ་རྩ་ལས་བཞེས་མི་དགོ་ཟེར་ཞུ་ནི། ཏེ་ང་བཅས་ཀྱི་USD ཟེར་བའི་གི་བྲན་གཡོག་སྦྱོང་བརྡར་སློབ་ཁང་གི་སྣུམ་འཁོར་འདི་ཚུ་ཨིན་ཟེར་ཞུ་ནི། ཏེ་འདི་ནང་ལུ་ང་བཅས་ར་འབྲུག་མི་ག་ར་བཅའ་མར་གཏོགས་ནི་གི་ཐུགས་བསམ་ཡོདཔ་འདྲཝ་ཅིག་འབད་བ་ཅིན་མི་རློབས་ག་དེ་མང་མང་འདི་ནང་ལུ་བྱོན་པ་ལེགས་སོ་ཡོད་ཟེར་ཞུ་ནི། ཏེ་ཤི་ཝེ། ཝེ་ཏེ། ཨིན་མི་འདི་སླབ་ས་མེད་མི་འདི་སླབ་འབད་འབད་མི་མ་ཧེ་དེ་ནང་ཚུད་འབད་འབད་ག་དེ་སྦེ་སྦྱོང་བརྡར་བྱིན་ནི་མས། ལ་ལུ་ཁྱོད་ར་ཁྱིམ་ནང་ཁྱིག་སོང་ན། ཝེ། ང་བཅས་ར་གི་ནང་མི་འདི་ག་དེ་ཉུང་ཉུང་ཏེ་སྤུས་ཚད་འདི་ལེགས་ཤོམ་སྦེ་སྟོན་ཟེར་སླབ་ས་གི་ད་ལྟོ་ར། ང་བཅས་USD གི་ཞབས་ཏོག་འདི་ཕུན་ཚོགས་གླིང་དང་དགེ་ལེགས་ཕུག་ལུ་ཡང་ཐོབ་ཚུགས་ཟེར་ཞུ་ནི། དང་འདོད་ཅན་གྱི་མི་ངོམ་ཚུ་གིས་གཤམ་ལུ་བཀོད་དེ་ཡོད་པའི་འགྲུལ་འཕྲིན་ཨང་གྲངས་ཚུ་གི་ཐོག་ལས་འབྲེལ་བ་འཐབ་གནང་ཟེར་ཞུ་ནི། སྤུས་ཚད་འདི་ང་བཅས་USD དང་འདྲ། Aru Spa, a special service offered by Hotel Petling and Spa in Thimphu that takes care of all your physical and spiritual needs. Aru Spa and Saloon features four double spa suites. Just lay down and allow your body to be pampered with combination of Aru Spa's signature body massage and traditional body scrub along with herbal steam and facial using fresh ingredient prepared daily. Other facilities include foot reflexology, a unisex salon offering hair services and specific facial treatments for stress management, age vitalization and rejuvenation, and separate steam and sauna room for male and female with traditional herbal bath offered in perfect harmony and ambience. The spa is supported by a service style that considers each guest's need for escape, relaxation, and attention to detail offered by a team of dedicated spa professionals. Good choice. Bye. Good choice indeed. Aru Spa and Saloon will help you care and love yourself more. Our exclusive membership club offers special treats and discounts. Visit Aru Spa today to relax, renew, and replenish. ལགས་སོ་ལགས། བར་མཚམས་ཐུང་ཀུ་ཅིག་གི་རྒྱབ་ལས་ལོག་སྟེ་ར་འབྲུག་གི་གསུང་སྐད་The Voice of Bhutan ནང་བྱོན་པ་ལེགས་སོ་ལགས། ད་ནཱ་ལས་ཕར་ང་བཅས་ཀྱི་ལས་རིམ་འདི་ཚུ་ཏེ་སྤྲོ་བ་གི་ལས་རིམ་ཕུལ་ནི་འབད་དོ་ལགས། ཏེ་སྤྲོ་བ་གི་ལས་རིམ་འདི་ཚུ་ག་ནི་བ་སྤྲོ་བ་ཆེ་ཏོག་ཏོ་སྦེ་སྤྱན་འབུལ་ཕུལ་འོང་། ཏེ་ནཱ་བུ་གིས་ཏེ་སྤྲོ་བ་ལེན་གནང་ཟེར་ཞུ་དོ་ལགས། ཏེ་དེ་ཚེ་བདུན་ཕྲག་ནང་ལུ་སྤྱན་འབུལ་ཞུ་དོ་བཟུམ་སྦེ་ཏེ་ད་ན་གཞོན་བརྒྱད་ཀྱིས་ཏེ་ཁོང་གཉིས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 ་ཁ་བསྡོམས་ཏེ་གིས་སྦེ་ཕུལ་འོང་། ཏེ་དེ་ནང་ལུ་དྲང་དཔོན་གྱི་སྐུ་མེད། ཏེ་དེ་འབདཝ་ད་ཤུལ་མ་གི་བདུན་ཕྲག་གི་དོན་ལས་ཏེ་འབྲུག་མི་ཡོངས་ཀྱིས་ཏེ་ཚོགས་རྒྱན་གྱི་སྒོ་འདི་ཕྱེ་སྟེ་སྡོད་འོང་ཟེར་ཞུ་ནི་ལགས། ད་ང་བཅས་སྤྲོ་བ་གི་ལས་རིམ་འདི་འགོ་མ་བཙུགས་པའི་གི་ཧེ་མ་ལགས། ཏེ་USD གི་ཁ་ཐུག་ལས་ཏེ་ང་བཅས་ར་སྣུམ་འཁོར་ག་བཟུམ་ཅིག་ར་འབད་རུང་སྣུམ་འཁོར་ཆེ་བ་ཆུང་བ་དེ་ལས་ཨིང་སྐད་ནང་འབད་བ་ཅིན་པོརོ་ཕེ་ཤ་ནཱལ་ཌ་རའི་བར་ཟེར་སླབ་མི་PD གི་ཨ་ནི་ཚུ་གི་ཏེ་ལའི་སེནསི་འདི་ཚུ་ག་ར་དགོ་རུང་ཏེ་ཁོང་གིས་USD དང་གཅིག་ཁར་འབྲེལ་བ་འཐབ་གནང་། ཏེ་སྣུམ་འཁོར་གྱི་ཏེ་དེད་གཡོགཔ་གི་འདི་ཚུ་གི་དོན་ལས་ཏེ་སྦྱོང་བརྡར་ཚུ་མ་བཏུབ་བཏུབ་སྦེ་ཏེ་ཕུལ་མི་འདི་ག་སྨོ་ཟེར་བ་ཅིན་USD ཨིན་མས་ཟེར་ཞུ་ནི་ལགས། ཏེ་ཨ་ནི་འབད་ནི་འདི་གིས་ཏེ་དེད་གཡོགཔ་གི་ཏེ་སྣུམ་འཁོར་བཏང་ནི་གི་ལྷབ་ནི་གི་དང་འདོད་མི་ཚུ་ག་ར་USD དང་གཅིག་ཁར་འབྲེལ་བ་འཐབ་གནང་ཟེར་ཞུ་ནི། བཀའ་དྲིན་ཆེ་ཟེར་ཞུ། ཏེ་དེ་དང་གཅིག་ཁར་འབར་མ་ཝརཀ་ཤོབ་ལགས། འབར་མ་ཝརཀ་ཤོབ་ཀྱིས་ཏེ་ག་ཅི་མ་འདྲཝ་ཅིག་འབདཝ་མས་ཟེར་བ་ཅིན་ཏེ་ང་བཅས་ར་གི་ག་རི་འདི་སྨོ་ལགས། ཏེ་ ཏེ་ག་རི་འདི་རླུང་འཁོར་ཟེར་སླབ་མས་སྨོ་ལགས། རླུང་འཁོར་འདི་ཏེ་ག་ཏེ་མེདཔ་འགྱོ་འོང་ག་ག་དེ་སྦེ་འབདཝ་ད་མེདཔ་འགྱོ་འོང་ག་ག་གིས་སླབ་མི་ཤེས་སྨོ་ལགས། ཏེ་ལམ་ཕྱེད་ཀ་སྤ་རོ་ལས་ཐིམ་ཕུག་འོང་བའི་བར་ན་ལམ་ཕྱེད་ཀ་ཆུ་འཛོམས་ནང་ལྷོདཔ་ད་མེདཔ་འགྱོ་ནི་གི་ཉེན་ཁ་ཡང་ཡོད་ལགས། ཏེ་དེ་བཟུམ་སྦེ་མེདཔ་འགྱོ་སྟེ་སྡོདཔ་འདྲཝ་ཅིག་འབད་བ་ཅིན་ཏེ་ཚ་གྱང་བཞེས་མི་དགོ་པས་ལགས། ཏེ་བར་མ་ཝརཀ་ཤོབ་ཀྱི་ཏེ་མི་འདི་ཚུ་གིས་ཏེ་མར་འོང་ཞིནམ་ད་ཏེ་ག་ཏེ་མེདཔ་འགྱོ་ས་ཁྱིམ་གྱི་སྒོ་ཁར་མེདཔ་འགྱོ་བ་ཅིན་དེ་ནང་ཐོན་འོང་། ཏེ་རང་གི་ཡིག་ཚང་གི་སྒོ་ཁར་མེདཔ་ཡར་སོང་པ་ཅིན་དེ་ནང་ལམ་བར་ན་ལུ་མེདཔ་ཡར་སོང་སྟེ་འབད་ས་ཅིག་རུང་ཏེ་ཁོང་གིས་དེ་ནང་འོང་སྦེ་ཏེ་ཁོང་གིས་ཏེ་ཆ་རོགས་འབདཝ་ཐོན་འོང་ཟེར་མས་ལགས། ཉམས་བཅོས་ཚུ་མ་བཏུབ་བཏུབ་སྦེ་སྨོ། ཏེ་དེ་དང་གཅིག་ཁར་ལགས་ཏེ་ག་དེམ་ཅིག་སྦེ་ད་གློག་གི་སྣུམ་འཁོར་འདི། རླུང་འཁོར་འདི་ཏེ་དེ་ནང་ར་བཟོ་སོང་པ་ཅིན་ཏེ་དེ་ནང་ལས་བཟོ་ཞིནམ་ད་ཏེ་རང་གིས་བདའ་འགྱོ་ཚུགས་པས་ལགས། ཏེ་ག་དེམ་ཅིག་སྦེ་ད་ཉིནམ་གཉིས་གསུམ་དེ་ཅིག་ཏེ་རླུང་འཁོར་འདི་བཅོ་ཁ་རྐྱབ་ནི་ནང་ལུ་དུས་ཚོད་འགོར་ནི་མས་ཟེར་མནོཝ་འདྲཝ་ཅིག་འབད་བ་ཅིན་ལགས། ཏེ་ཁོང་གིས་ཏེ་རླུང་འཁོར་བཞོན་མི་ཅིག་རླུང་འཁོར་ཚབ་ཅིག་ལགས། ཏེ་ཉིནམ་གསུམ་བཞི་གི་རིང་ནང་ལུ་ཏེ་ཨ་ནི་རླུང་འཁོར་ཚབ་ཅིག་ཏེ་ཁོང་གིས་ཕུལ་མས་ཟེར་ཞུ་ནི་སྦེ། དེ་འབདཝ་ལས་བརྟེན་ཏེ་གིས་བར་མ་ཝརཀ་ཤོབ་དང་གཅིག་ཁར་འབྲེལ་བ་འཐབ་གནང་ལགས། གནམ་མེད་ས་མེད་སྟབས་བདེ་ཏོག་ཏོ་ཅིག་མས་ཟེར་ཞུ་ནི་ལགས། དེ་དང་གཅིག་ཁར་ཏེ་ང་བཅས་གཟའ་ཟླཝ་ལུ་ཏེ་མར་ཕུན་ཚོགས་གླིང་ལུ་ལས་རིམ་སྤྱན་འབུལ་ཞུ་བར་བཅར་དོ་ཟེར་མི་འདི་འབྲུག་མི་ག་ར་གིས་ཤེས། ལྷག་པར་དུ་ཕུན་ཚོགས་གླིང་གི་མི་སེར་ཚུ་གིས་ཤེས་ཟེར་ཞུ་ནི་ལགས། དེ་དང་གཅིག་ཁར་ཟིམ་ཊ་ཨོ་ཊོ་མོ་བིལསི་གི་ཁ་ཐུག་ལས་སྦེ་ཏེ་ནང་འདྲེན་འབད་དེ་ཡོད་མི་སུཝིཕཊ་གི་སྣུམ་འཁོར་གསརཔ་འདི་ཏེ་སྒོ་འབྱེད་རྟེན་འབྲེལ་འདི་ང་བཅས་འབྲུག་གི་སྲུང་སྐྱོབ་དང་བོའིསི་ཨོཕ་བྷུ་ཊཱན་དང་གཅིག་ཁར་སྦེ་མར་ཕུན་ཚོགས་གླིང་ལུ་སྦེ་སྒོ་འབྱེད་རྟེན་འབྲེལ་མཛད་དོ། ད་ཨ་ནི་འབད་ནི་འདི་གིས་འབྲུག་མི་ག་ར་གིས་སྣུམ་འཁོར་བཞེས་ནི་གི་དང་འདོད་ཡོད་པ་ཅིན་ཏེ་སུཝིཕཊ་འདི་ཏེ་ང་བཅས་གཟའ་ཟླཝ་ལུ་ཏེ་མར་ག་ར་གི་སྐུ་མདུན་ལུ་སྦེ་ཏེ་རྟེན་འབྲེལ་སྒོ་འབྱེད་རྟེན་འབྲེལ་ཕུལ་དོ་ཟེར་ཞུ་ནི་ཨིན་ལགས། ད་དེ་དང་གཅིག་ཁར་ཤུལ་མ་གི་ལས་རིམ་འདི་སྤྲོ་བ་ཆེ་ཏོག་ཏོ་སྦེ་ག་གིས་ཕུལ་ནི་སྨོ་ཟེར་བ་ཅིན་ད་འདི་ རིན་ཆེན་ཟླ་བ་དང་ཆོས་སྐྱིད་དབང་གིས་སྦེ་ལགས། གློག་བརྙན་འབད་བ་ཅིན་མི་ཞུ། ད་མགྱོནམ་སྦེ་བྱོན་མི་ཚུ་གིས་ཏེ་མཁྱེན་དོ་འོང་། ཏེ་ཞབས་ཁྲ་འདི་འབད་བ་ཅིན་ཆོས་སེམས་ཀྱི་རི་མོ་ཟེར་མི་འདི་སྤྱན་འབུལ་ཞུ་ནི་མས། ག་ར་གིས་རིན་ཆེན་ཟླ་བ་དང་ཆོས་སྐྱིད་དབང་མོ་ལུ་ལེགས་སོ་ཅིག་ལགས། ཆོས་སེམས་ཀྱི་རི་མོ་ངའི་སེམས་ཀྱི་བྱང་གུ་ལུ། ཞལ་ལས་ཚ་བའི་ལྡེབས་རིས་ཅིག་བྲིས་གནང་མས། ངའི་སེམས་ཀྱི་ལྷ་ཁང་འདི་ཨའི་བྱིན་རླབས་ཅན་ལུ་གྱུར། ངའི་སེམས་ཀྱི་ལྷ་ཁང་འདི་ཨའི་བྱིན་རླབས་ཅན་ལུ་གྱུར། སྤང་གི་མེ་ཏོག་འགྱུར་ཏེ་འགྱོ་རུང་སེམས་ཀྱི་མེ་ཏོག་འདི། བདེ་ཞིང་མི་འགྱུར་འཚོ་ཞིང་མི་ཡི་དག་པའི་མནོ་བསམ་དང་། དག་པའི་མནོ་བསམ་དང་། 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 བུམོ་ཁྱོད་ཀྱི་གདོང་གི་འོད་ཟེར་གྱིས་ངེའི་སྐྱོ་བའི་མུན་པ་སེལ་མས་སྨོ། བུམོ་ཁྱོད་ཀྱི་སེམས་ཀྱི་བརྩེ་གདུང་གིས་ངེའི་སེམས་ཀྱི་ནད་གཞི་སངས་མས་སྨོ། ཁྱོད་ཀྱི་ཧིང་དང་སེམས་སྡུག་འབད་རུང་ངེ་གི་དོན་ལུ་སྨན་ཆེན་ཨིན། ངེ་གི་དོན་ལུ་སྨན་ཆེན་ཨིན། ཁྱོད་སེམས་ཀྱི་རི་མོ། ཁྱོད་སེམས་ཀྱི་རི་མོ་ངེའི་སེམས་ཀྱི་ལྗང་གུ་ལུ། ཞལ་ལག་ལས་ཚ་བའི་ལྡེབས་རིས་ཅིག་བྲིས་གནང་མས། ངེའི་སེམས་ཀྱི་ལྷ་ཁང་འདི་ཨའི་བྱིན་རླབས་ཅན་ལུ་འགྱུར། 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 ལགས་སོ་ལགས་སོ། བཏུབ་པས་བཏུབ་པས། རིན་ཆེན་ཟླ་བ་དང་ཆོས་སྐྱིད་དབང་མོ་ད་ཞབས་ཁྲ་ཡང་རྫོགས་སོ་ཡི། ཨ་ཙི་ཁབ་ཆེ་ན། ཞུ་ཡི། ཏེ་ནཱ་ཨ་ནི་ཀློག་མཁན་འདི་འབད་བ་ཅིན་ང་བཅས་ར་གི་ཚེ་རིང་བཟངམོ་གི་ཀློག་མཁན་ནང་ལས་ཨིན་སྨོ། ཏེ་ཚེ་རིང་ཁྱོད་ག་དེ་སྦེ་ཚོར་ཡི་ལགས། ཁོང་གཉིས་ཀྱི་ཞབས་ཁྲ་ཨ་ནི་སྦེ་འཐེན་སྦེ་འབདཝ་ད། ཚེ་རིང་བཟངམོ་མེན་པར་མེ་རམ་ཚོགས་སྐྱིད། ཚོགས་སྐྱིད་མཚོ་མོ་ལགས། ཚོགས་སྐྱིད་ཀྱི་ལགས། དགོངས་པ་མ་ཁྲེལ། བུམོ་འཇའ་ཆི་ཆི་གཉིས་ཡོད་པའི་སྒང་ལས་ང་ཡང་གནམ་མེད་ས་མེད་མགུ་འཐོམ་མས་མས་ལགས། བཟང་པོ་ལགས། ཨ་ནི་ཞབས་ཁྲ་འདི་གློག་བརྙན་My Teacher My World ལས་ཨིན་ལགས། ཏེ་ཨ་ནི་ཞབས་ཁྲ་འདི་ཕར་ང་བཅས་གློག་བརྙན་བཟོ་ས་འདི་ཨུ་ར་ནང་ཨིན་ལགས། བུམ་ཐང་། བུམ་ཐང་ཨུ་ར། ཏེ་ད་ལྟོ་ཁྱོད་གཉིས་ཀྱིས་ཨ་ནི་ཞབས་ཁྲ་འཐེནམ་ད་ང་བུམ་ཐང་ཨུ་ར་གི་གནམ་མེད་ས་མེད་ཅིག་བཏང་ཡི་ལགས། ཏེ་ཨུ་ར་ཡང་དྲན་ཅི་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ཏེ་དེ་དང་གཅིག་ཁར་ཏེ་དྲང་དཔོན་གྱི་སྐུ་མདུན་མི་ཏེ་ནཱ་གཉིས་ཀྱིས་ཏེ་གནམ་མེད་ས་མེད་མ་བཏུབ་བཏུབ་སྦེ་ར་ཕུལ་གནང་ཡི། གནམ་མེད་ས་མེད་བཀའ་དྲིན་ཆེ་ལགས། ཏེ་ང་བཅས་ཀྱི་འཁྲབ་རྩེདཔ་འཇའ་ཆི་ཆི་གཉིས་འོངམ་སྒང་ལས་ང་བཅས་ར་གི་ཨ་ལུ་འདི་ཚུ་ཏེ་ག་ཅི་སྨོ་ས་མ་ལང་ནི་ག་ཅི་ནཱ་མ་གཏོགས་ནི་ཏེ་ང་ཡང་ཨ་ནི་སྦེ་གཟིགས་ཐོབ་ཐོབ་ར་བཟོཝ་མས་མས་ལགས་ནཱ་གཉིས་ཀྱིས། ལགས་སོ། ད་ཤུལ་མ་གི་ལས་རིམ་ག་ཡང་ཕུལ་ནི་སྨོ་རྟ་མགྲིན། ཤུལ་མ་གི་ལས་རིམ་འདི་འབད་བ་ཅིན་ང་བཅས་ར་གི་ན་གཞོན་རྟ་མགྲིན་ཚེ་རིང་དང་ལྷ་ཕྲུག་གིས་སྦེ་ རིག་གསར་གྱི་ཞབས་ཁྲ་ང་དྲོ་པ་ཧ་སག་ལ་ས་འགྱོཝ་ད་ཟེར་མི་འདི་སྤྱན་འབུལ་ཞུ་ནི། ག་ར་གིས་རྟ་མགྲིན་ཚེ་རིང་དང་ད་ལྷ་ཕྲུག་ལུ་ལེགས་སོ་ལགས། བུ་ང་ལ་ས་འགྱོཝ་ད་དྲོ་པ་ལྟ་བུ་མཐོང་མི་ངེའི་སེམས་འཚབ་འཚུབ་བཟོ་མི་བུ་མོ་ཁྱོད། ཏ་ཡི་ཏ་ཡི་སྣུམ་འཁོར་ཊེག་སི་ནང་ལུ་ས་མུ་ཡེ་དོ་བཟུམ་སྦེ་སོ་ཡི་སྨོ། ཊེག་སི་གཞན་ནང་འོང་པའི་ཚེ། ཁྱོད་དང་ང་བཅས་གཉིས་འགྱོ་སའི་ལམ་སོ་སོ་མས། བུ་ང་ཁྱོད་དགའ་ཁྱོད་བུམོ་ཁྱོད་དགའ་བ་ཅང་ས་མེད། ལ་ས་ལྷོདཔ་ད་ལུ་ལ་ཡ་ལམ་པ་མི་འོང་བས། བུ་ང་ལ་ས་འགྱོཝ་ད་ལྟ་བུ་མཐོང་མི་བུ་མོ་མཁའ་འགྲོ་འདྲ་བ་བཟང་མོ་མེན་ན་སྨོ། བུ་ང་ལ་ས་འགྱོཝ་ད་ལྟ་བུ་མཐོང་མི་བུ་མོ་མཁའ་འགྲོ་ཡེ་ཤེས་མཚོ་རྒྱལ་མེན་ན་སྨོ། ཧི་མ་ལ་ཡའི་རྩེ་ལས་འཛམ་གླིང་མུན་པ་སེལཝ་ད་འདྲ་བའི་བུམོ་ཁྱོད་ངེའི་ལུ་མཐོངམ་ད་ལུ། བུམོ་ཁྱོད་སྐྱེས་པའི་ཤུལ་ལུ་ཉིནམ་གཅིག་ཁྱོད་ཀྱི་མནོ་བསམ་བཏང་བཏངམ་ཚར་སྡོད་དོ་བུ་ཚུ་ང་། ཚར་གཅིག་འབདཝ་ད་ལུ་དྲོ་པ་ཊེག་སི་སྒུག་སྡོདཔ་ད་ངོ་རིས་བལྟཝ་ད་ལུ་ཧིང་དགའ་བ་ཚ་མི་ཚ། གོ་ལེ་གོ་ལེ་སྦེ་མོ་གི་རྩ་བ་བཅག་སྟེ་གིས་ ཤིག་བལྟཝ་ད་ལུ་ཙ་རི་ཡོད་མ་འདྲ་བས་ས། ཧིང་གཏམ་བཤད་གེ་ཟེར་རུང་སེམས་ཀྱིས་བཟོད་ར་མ་ཚུགས། ག་བཟུམ་སྟོན་གེ་ཟེར་རུང་སེམས་ཀྱིས་ཡང་ཡང་བཟོདཔ་མས། ལ་ལ་ངེའི་གདོང་ཧིང་ན་ཟུག་སྤྲོད་ར་མ་ཚུགས། ཁྱོད་ལུ་ཧིང་གཏམ་བཤད་ར་བཤད་དགོ་པས། ཧེ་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 ཧེ། ཧ་ཧ་ཧ་ཧ། ཧེ་ཧེ་ཧེ་ཧེ། ཧ་ཧ་ཧ་ཧ། ག་དེ་སྦེ་ཕུལ་ཚུགས་ཅི་ཁྱོད་ར་གཉིས། ཡ་ད་ལྷ་ཕྲུག་གི་དྲང་དཔོན་འདི་རྟ་མགྲིན་ཚེ་རིང་སྦེ། ད་རྟ་མགྲིན་ཚེ་རིང་ཨ་ནི་ལྷ་ཕྲུག་ག་དེ་སྦེ་ཕུལ་ཚུགས་ཅི། ལྷ་ཕྲུག་ག་དེ་སྦེ་ཕུལ་ཚུགས་ཅི། ཧ་ལམ་ལྷ་ཕྲུག་འདི་མདང་མ་གསུམ་མཛངས་གསུམ་བཟུམ་ཅིག་སྦེ་ར་འགྱོ་ཅི་ལགས་ཞབས་ཁྲ་འདི། ལྷ་ཕྲུག་གིས་འབད་བ་ཅིན་རྟ་མགྲིན་ཚེ་རིང་ག་དེ་སྦེ་ཕུལ། ཁོ་གིས་ང་ཕྱེད་ཀ་ཡང་བདའ་མ་བཟུང་ལགས། ཇོ་ཅིག་ལགས་ང་རའི་སྐྱེཝ་ད་ནཱ་ལས་ཡར་སོང་ཟེར། གཞན་འདི་ཡང་མེ་རམ་ནི་གི་རྩ་བ་ལུ་བྱོན་ནི་སྦེ་ཨིན་ལགས། ད་རུང་ད་མ་མེ་རམ་ནི་གི་མོབ་ཀྱི་ཐོག་མ་ཅིག་ཟེར་མནོ་རུང་རྩ་འགེངས་ཏེ་ར་ཨ་ནཱ་སོང་ཟེར་ལས་བརྒལ་མ་བྱོན་ལགས། ལགས་སོ་ལགས། ག་ར་གིས་ལྷ་ཕྲུག་དང་རྟ་མགྲིན་ཚེ་རིང་ལུ་ལེགས་སོ་ལགས། བཀའ་དྲིན་ཆེ། ལགས་སོ། ཤུལ་མ་གི་ལས་རིམ་འདི་འབད་བ་ཅིན་ད་ཅི། ད་ཤུལ་མ་གི་ལས་རིམ་འདི་འབད་བ་ཅིན་ང་བཅས་ར་གི་ན་གཞོན་བསོད་ནམས་དབང་འདུས་དང་སུ་སན་ཐར་པ་གིས་སྦེ། སྤྲོ་བ་ཆེ་ཏོག་ཏོ་གི་རིག་གསར་གྱི་ཞབས་ཁྲ་སེམས་རྣོ་ལྕགས་ཟེར་མི་འདི་སྤྱན་འབུལ་ཞུ་དོ། ག་ར་གིས་སུ་སན་ཐར་པ་དང་བསོད་ནམས་དབང་འདུས་ལུ་ཏེ་རྒྱབ་སྐྱོར་ཅིག་ལགས། ལེགས་སོ་ཅིག་ལགས། ལེགས་སོ་ལགས། དགའ་ཚོར་བ་མ་ཏེ། གནམ་བྱཱར་གྱི་མཇུག་བསྡུ་བཟུམ་སྦེ་ད་ཁྱོད་སེམས་འགྱུར་མ་ད། ང་ཁོ་ཐག་ཆོད་དེ་ལུས་ནི་མས། ང་ཁྱོད་དང་གཅིག་ཁར་མི་ཚེ་གཅིག་གདོང་ཁ་རྐྱབ་སྟེ་སྡོད་ནི་མེན་ང་། ལྟ་བའི་མིག་ཏོ་མནོ་བའི་དོན་ཧིང་ཚ་སྟེ་ཡོད་རུང་ཁུངས་མིན་འདུག་མས། རེ་འདོད་འགྲུབ་པའི་ནུབ་ཡང་ཁྱོད་ར་ཨིན་མས་སྨོ། ཁྱོད་དང་གཞན་ནི་ཅོག་ཅིག་གཞན་ཡང་མེད་སྨོ་མས། ས་འཛམ་གླིང་མཛེས་པའི་མེ་ཏོག་ཨའི་སེ་རུ་འབུམ་ཁྱོད་ར་ཨིན། ཁྱོད་ལེགས་པའི་སྐུ་གཟུགས་བརྗོད་ནི་ཨིན། ཙ་རི་གནས་སྐོར་འགྱོ་དགོ་མི་ང་། ཁྱོད་སླབ་པའི་གཏམ་ལུ་ཉན་ནི་ཨིན། ཤི་ཙ་རི་འགྱོ་དགོ་མི་ང་། མིག་ཏོ་བཙུམ་ད་སེམས་ཁར་ཁྱོད་ར་དྲན་མས་སྨོ། ཁྱོད་ལས་ལས་དང་ཅོག་ཅིག་ལྷག་ཡང་མེད་སྨོ་མས། ཤོག། འོ་ལུ་ཡི་སེམས་ལས་འཇའ་ཤོག། བུམོ་ཁྱོད་ལས་མིན་འདུག་མས། བུ་མོ་སེམས་ཀྱི་ཆོས་ཀྱི་དོན་ལུ་བུ་ང་ཡང་ཁྱོད་དང་གཅིག་ཁར་ཨའི་དེ་ར་སྡོད་ནི་མས་ང་། བཀའ་དྲིན་ཆེ། ལགས་སོ་ལགས། ཏེ་བསོད་ནམས་དབང་འདུས་དང་སུ་སན་ཐ་པ་གིས་མ་བཏུབ་བཏུབ་སྦེ་ར་སྤྱན་འབུལ་ཞུ་ཡི། ཏེ་ཕྲང་ཕྲང་ས་ར་ཏེ་ང་ཁ་ཙ་ང་བཅས་ནི་ལེའུ་གི་ལས་རིམ་འདི་བཟོཝ་ད་ལུ་མེ་ཏོག་གི་ལས་རིམ་ཨ་ནི་འབདཝ་ད་ས་ར་ཚོགས་ཀྱི་ཚོགས་མོ་ལུ་ང་སྐྱེ་ནི་ང་སྐྱེ་ནི་ང་སྐྱེ་ནི་ཟེར་གནམ་མེད་ས་མེད་ཁོང་གཉིས་འཇའ་ས་ས་སྦེ་འབད་ཡི། ཏེ་གནམ་མེད་ས་མེད་ཚོགས་ཀྱི་ཚོགས་མོ་ཁྱོད་ལུ་དགའ་མི་ག་དེམ་ཅིག་ཡོད། དེ་འབདཝ་ད་སུ་སན་གྱིས་ཁྱོད་ལུ་དགའ་དོ་བཟུམ་ཅིག་མེད་ག་འོང་ཟེར་ང་གིས་ཞུ་ནི། ད་ཨ་ནི་འབད་ནི་འདི་གིས་སུ་སན་འདི་ཚར་གཅིག་ཚོགས་ཀྱི་དང་ཕྱད་སོང་བ་ཅིན་ག་ར་གིས་ཚོགས་ཀྱི་ཚོགས་མོ་ལུ་ལེགས་སོ་ཅིག་ལགས། ཏེ་ཚོགས་ཀྱི་ཚོགས་མི་འདི་གློག་བརྙན་ནང་འབད་རུང་ག་ཅི་ནང་འབད་རུང་ཨ་ནི་བཟུམ་བཟོ་བཟོ་ནི་འདི་གནམ་མེད་ས་མེད་མཁས་དྲགས་ཡོད་ཡོད་ཟེར་ཞུ་ནི་ལགས། ལགས་སོ་ལགས། ཏེ་སུ་སན་ཚོགས་ཀྱི་ཚོགས་མོ་ཕྱད་སྦེ་སེམས་དགའ་ཡི་ག། དགའ་ཡི་ལགས། ཤུགས་སྦེ་ར་དགའ་ཡི་ལགས། ཤུགས་སྦེ་ར་དགའ་ཡི། ལགས་སོ། ཏེ་བསོད་ནམས་དབང་འདུས་དང་སུ་སན་ཐ་པ་ལུ་ལེགས་སོ་ལགས། ལགས་སོ། རྟ་མགྲིན། ད་ལས་རིམ། རྟ་མགྲིན་གྱིས་དགའ་ཡི་ག་ལས་རིམ། ང་འདི་ང་ར་གི་ཨ་ལུ་འདི་ཚུ་འདི་ག་དེ་སྦེ་འབད་ད་རུང་དགའ་ཡི་ལགས། ལགས་སོ། བཀའ་དྲིན་ཆེ། ཏེ་ང་བཅས་ན་གཞོན་ག་ར་ཨ་ནི་སྦེ་ཨིན་ཟེར་ཞུ་ནི་ལགས། ང་བཅས་ར་འགོ་འདྲེན་འཐབ་མི་ཚུ་གི་ཁ་ཐུག་ལས་འདི་ཁྱེད་ཀྱིས་ག་དེ་སྦེ་འབད་རུང་ང་བཅས་གནམ་མེད་ས་མེད་སེམས་དགའ་ཡི་ཟེར། ད་ཤུལ་མ་གི་ལས་རིམ་འདི་འབད་བ་ཅིན། ད་ཤུལ་མ་གི་ལས་རིམ་འབད་བ་ཅིན་ང་བཅས་ར་གི་ཉི་མ་ཚེ་རིང་དང་བསོད་ནམས་ལྷ་མོ་གིས་སྦེ། ཞབས་ཁྲ་ས་ཐག་རིང་ས་ཟེར་མི་འདི་སྤྱན་འབུལ་ཞུ་ནི། ག་ར་གིས་ཉི་མ་ཚེ་རིང་དང་བསོད་ནམས་ལྷ་མོ་ལུ་ལེགས་སོ་ཅིག་ལགས། ས་ཐག་རིང་ས་ཅིག་ཡར་མ་སོང་། མེ་ཏོག་གཟུགས་ཀྱི་ད་ཡར་མ་སོང་། སྦོ་ལོག་སྦོ་ལོག་ཤོག་ནཱ་ལོག་ཤོག། སྦོ་ལོག་སྦོ་ལོག་ཤོག་ནཱ་ལོག་ཤོག། ལ་སྒོ་རྒྱབ་ལུ་ཅིག་སྒུག་སྡོད་རུང་། ཤར་ཕྱོགས་ལྷོ་ཕྱོགས་ནུབ་ཕྱོགས་འབད་རུང་། ཕྱོགས་ལས་འབད་གནམ་ལས་ཞབས་ཀྱིས་བརྐོ། ཡུལ་སྲིད་ལུ་མ་ང་ཁྲིད་དེ་འོང་། སྤང་དགའ་བའི་མེ་ཏོག་སྦོ་ལོག་སྡོད་ད། ཁྱེད་གཟུགས་ལུ་རེག་མི་ཡུལ་སྲིད་ང་ཨིན། འདི་མི་དགའ་མི་དགའ་ང་བས། འདི་ཚེ་བཟུང་སྟེ་བཞག་དགོ་མནོ་སི་སི། སེམས་སྐྱོ་བའི་སྐྱོ་ཐག་ཆད་མས། ལུས་སྡུག་པའི་སྡུག་ཐག་ཆད་མས། ས་ཐག་རིང་ས་ལུ་ང་མི་འགྱོ། མེ་ཏོག་གཟུགས་ཀྱི་ད་ང་མི་འགྱོ། སྦོ་ལོག་སྦོ་ལོག་ཐོན་འོང་ང་ཕར་ཐོན་འོང་། སྦོ་ལོག་སྦོ་ལོག་ཐོན་འོང་ང་ཕར་ཐོན་འོང་། འགྲུལ་ཐེངས་ནང་ལས་ཁྱེད་གཟུགས་ལེགས་པའི་དྲི་བཟང་ཚོར་དོ། བུམོ་གཞན་གྱིས་མཐོང་དགོ་ཁྱོད་ཀྱི་པར་ཅིག། མཐོང་ནི་མེད་རུང་ཁྱོད་དྲན་སྐུལ་འབད་འོང་མས། ཁྱོད་ཕོ་བྲང་ག་ཏེ་ཡོད་ག་སླབ་ན། འགྲོ་དོན་མི་གཅིག་དྲང་བདེན་འདི་ཐོན་འོང་། ཝའི། ཆད་ཡར་མ་སོང་། མིག་ཏོ་གཟུགས་ཀྱིས་བལྟ་ཡར་མ་སོང་། ས་ཐག་རིང་ས་ལུ་ང་མི་འགྱོ། མིག་ཏོ་གཟུགས་ཀྱིས་བལྟ་ང་མི་འགྱོ། སྦོ་ལོ་སྦོ་ལོ་ཤོག་ནཱ་ལོག་ཤོག། སྦོ་ལོ་སྦོ་ལོ་ཐོན་ང་ཕར་ཐོན། སྦོ་ལོ་སྦོ་ལོ་ཤོག་ནཱ་ལོག་ཤོག། སྦོ་ལོ་སྦོ་ལོ་ཐོན་ང་ཕར་ཐོན། སྦོ་ལོ་སྦོ་ལོ་ཐོན་ན་ན་ན། སྦོ་ལོ་སྦོ་ལོ་ང་འདི་མེན་ཐོན། ལགས་སོ་ལགས། ཏེ་དྲང་དཔོན་གསུམ་གྱིས་ཏེ་ང་བཅས་ཀྱི་ཁོང་ན་གཞོན་བརྒྱད་ཀྱིས་གཉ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 ིས་སྦེ་ག་ར་ཕུལ་ཚར་ཡི། ཏེ་བསམ་འཆར་དུམ་གྲ་རེ་གསུངས་ཚུགས་པ་ཅིན་ག་དེ་སྦེ་ཚོར་ཡི་ག་ལགས། ད་ང་འདི་དགའ་ཤོས་ར་ད་ལྟོ་ཚུན་ཚོད་ཁོང་བཞི་ཨ་ནི་སྦེ་ཐོན་མི་གི་གྲས་ལས་དགའ་ཤོས་ར་ཏེ་ང་བཅས་ར་གློག་བརྙན་གྱི་བཀོད་ཁྱབ་མདོ་ཆེན་བསོད་ནམས་རྒྱལ་མཚན། ཨ་ནི་གནམ་མེད་ས་མེད་དགའ་ཡི་ལགས། ད་ཨ་ནི་ལུ་ག་ར་གིས་ལེགས་སོ་ཅིག་ལགས། ལགས་སོ་ལགས། ག་ར་གིས་བསོད་ནམས་རྒྱལ་མཚན་བམས་ལུ་ལེགས་སོ་ཅིག་ལགས། ལགས་སོ། སློབ་དཔོན་པདྨ་བསམ་གྲུབ་ལགས། ལགས་སོ་ལགས། ཏེ་ངེའི་ཁ་ཐུག་ལས་འདི་ལེགས་ཤོམ་འདི་འདུག་ལོ། ཨ་ནི་སྦེ་ཟེར་མ་པ་ར་དབྱེ་བ་ཕྱེ་མི་ཚུགས་པས་ཞུ་ནི་ལགས། ད་ད་རིས་ང་བཅས་ར་གི་ད་ཨ་ནི་ཚུ་ག་ར་གནམ་མེད་ས་མེད་ཏེ་ལྕོགས་གྲུབ་ཅན་སྦེ་བཞུགས་སོ་ནུག་ཟེར་ཞུ་ནི་ལགས། ད་ཨ་ནི་འབད་ནི་འདི་གིས་ད་གནམ་མེད་ས་མེད་ངལ་རངས་ཡོད། དེ་བཞིན་སྐྱོན་བརྗོད་དང་ལེགས་བཅོས་འདི་ཚུ་ག་ནི་ཡང་ཞུ་ནི་མེད་ལགས། ད་ལྟོ་ཁོང་ར་གིས་སྤྱན་འབུལ་ཞུ་བའི་སྐབས་སུ་ལགས། གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ལགས་སོ། ཨུ་དི་ཤི་པདྨ་ལགས། ལགས་སོ། བཀའ་དྲིན་ཆེ། ཏེ་ད་ང་བཅས་ཀྱིས་ཨ་ནེམ་ཅིག་ལྷོདཔ་ད་ལུ་འདི་ད་ཨ་ལུ་ཚུ་ད་གནམ་མེད་ས་མེད་ལྕོགས་གྲུབ་གནམ་མེད་ས་མེད་སྟོནམ་མས་ཟེར་ཞུ་ནི་སྦེ་ཨིན། ད་ཁོང་གིས་མ་འདྲཝ་སྦེ་ར་སྐད་ཀྱི་འབད་རུང་རྣམ་འགྱུར་འབད་རུང་གནམ་མེད་ས་མེད་ངལ་རངས་སུ་སྟོནམ་མས། ད་ང་བཅས་གསུམ་ཆ་ར་གནམ་མེད་ས་མེད་ངལ་རངས་ཏེ་སྡོདཔ་ཨིན་ཟེར་ནཱ་ལས་གནམ་མེད་ས་མེད་ངལ་རངས་མས་ལགས། ག་ར་ལུ་གནམ་མེད་ས་མེད་ངལ་རངས་མས་ཟེར་ཨ་མ་ཅོ་གིས་ཞུ་ནི་ཨིན། ལགས་སོ། བཀའ་དྲིན་ཆེ་ལགས། བཀའ་དྲིན་ཆེ་ལགས། ད་འདི་ང་བཅས་ཨ་རྟག་ར་བར་མཚམས་བར་མཚམས་འདི་ང་བཅས་གཉིས་ར་ལེན་མི་སྨོ། ད་རིས་ང་བཅས་བཞི་སྦེ། ཁོང་གཉིས་སྦེ་ཚར་གཅིག་ལེན་བཅུག་པ་ལགས་སོ། ཟེར་ཡ། ཨིན་པས་ལགས། ད་དུས་ཡུན་ཐུང་ཀུ་ཅིག་གི་རིང་ལུ་ཡ། ད་ནཱ་ལས་མར་དུས་ཡུན་ཐུང་ཀུ་ཅིག་གི་རིང་ལུ་ཚོང་རྒྱག་གི་བམ་ཅིག་བཞེས། ལགས་སོ་ལགས། Online voting's now open. To vote online, please go to www.thevoiceofbhutan.com. Online payment managed by Wangyal Studios. For further information, please write us at info@thevoiceofbhutan.com or call us at 330619 or 17123222. འབྲུག་ཝ་ཊར་སོ་ལུ་ཤཱན་གྱི་དམིགས་ཡུལ་གཙོ་བོ་འདི་ར་འཐུང་ཆུ་གི་དཀའ་ངལ་སེལ་ནི་འདི་ཨིན། ཆུ་གི་རྐ་མེད་དེ་ར་འབད་རུང་འཕྲུལ་ཆས་ལག་ལེན་འཐབ་སྟེ་ས་གི་དོང་ནང་ལས་ཆུ་བཏོན། དེ་ལས་ཕིལ་ཊར་ལག་ལེན་འཐབ་སྟེ་འཐུང་ཆུ་ཧིང་སངས་ས་སྦེ་བཟོ་བྱིན་དོ་ཡོདཔ་ཨིན། དེ་མ་ཚད་རང་གི་ཁྱིམ་ནང་ལུ་ཡུ་ཝི་ཕིལ་ཊར་ཚུ་བཙུགས་ཏེ་ཊེབ་ཝ་ཊར་འདི་ནམ་ར་འབད་རུང་འཐུང་ཆོག་ཆོག་སྦེ་བཟོ་བྱིན་དོ་ཡོདཔ་ཨིན། དེ་ལས་རྩ་མ་པ་ལས་མ་ཤེས་མི་ཛིངཀ་ཨ་ལུ་མི་ནི་ཡམ་གྱིས་བཟོ་སྟེ་ཡོད་པའི་ཝ་ཊར་སི་ཊོ་རེཇ་ཊེངཀ་ཆུ་ལི་ཊར་10000ལས་ལི་ཊར་300,000ཚུན་ཚོད་ཤོང་མི་ཊེངཀ་ཚུ་ཡང་བཙུགས་བྱིན་དོ་ཡོདཔ་ཨིན། དེ་མ་ཚད་ཆུ་གི་ཊེངཀ་འདི་ཚུ་ཡང་ཧིང་སངས་ས་སྦེ་ཆུ་འཁྱུ་བྱིན་དོ་ཡོདཔ་ཨིན། འཐུང་ཆུ་དཀའ་ངལ་སེལ་ནི་གི་དོན་ལུ་འབྲུག་ཝ་ཊར་སོ་ལུ་ཤཱན་དང་གཅིག་ཁར་འབྲེལ་བ་འཐབ་གནང་། Lights, camera, music, action. Cut. དོ་རུང་ཚར་གཅིག། དོ་རུང་ཚར་གཅིག་འབད་དགོ་པས། Action. ཚར་གཅིག་པི་ལིསི། དོ་རུང་ཚར་གཅིག་ལགས། ང་བཅས་གློག་བརྙན་རྩེད་དོ་བཟུམ་སྦེ་སྤྱི་ལོ་2018ཀྱི་བཙག་འཐུ་འདི་འབདན་ལོག་ཅི་ལོག་ཅི་རྐྱབ་ནི་མེད། ལོ་ལྔ་གི་དོན་ལུ་ཚོགས་རྒྱན་བཙུགས་ནི་གི་གོ་སྐབས་འདི་ཚར་གཅིག་ལས་བརྒལ་མེད། ནཱ་བུ་ཚོགས་རྒྱན་བཙུགས་པར་འགྱོ་མ་ཚུགསཔ་འདྲཝ། ཡང་ཅིན་འོས་འབབ་མེད་མི་ལུ་ཚོགས་རྒྱན་བཙུགས་ད་པ་ཅིན་བློ་འགྱོད་པའི་གཞི་ཅིག་ལས་བརྒལ་མི་འོང་ཟེར་ཞུ་ནི། ང་བཅས་ཀྱི་ཚོགས་རྒྱན་འདི་རེ་རེ་བཞིན་དུ་ག་ནི་བ་ཁག་ཆེ་ར་ཆེ་ཟེར་ཞུ་ནི། ང་བཅས་ལུ་གཞུང་སྐྱོང་མི་དྲག་ཤོས་དང་མི་ངོམ་ལེགས་ཤོམ་གདམ་ཁ་རྐྱབ་ནི་གི་དབང་ཆ་ཡོད། དེ་འབདཝ་ལས་སྤྱི་ལོ་2018ཀྱི་རྒྱལ་ཡོངས་ཚོགས་འདུའི་བཙག་འཐུ་ནང་ང་བཅས་ར་ག་ར་ཚོར་སྣང་གི་ཐོག་ལས་ བཅའ་མར་གཏོགས་ཏེ་གིས་ཚོགས་རྒྱན་བཙུགས་གེ་ཟེར་ཞུ་ནི། ང་ཚོགས་རྒྱན་བཙུགས་པར་འགྱོ་དོ་ལགས། ནཱ་བུ་འབྱོན་དོ་ག། པི་ཨེན་བི་ཨེམ་པེ་གི་ཞབས་ཏོག་འདི་ཧེ་མ་དང་ཕྱདཔ་ད་དངུལ་འབྲེལ་གྱི་ལཱ་ནང་ཧེང་སྐལ་ར་འཇམ་ཏོང་ཏོ་བཟོ་སྟེ་ཡོད། དེ་འབདཝ་ལས་ང་བཅས་བི་ཨེན་བི་གི་ཨེམ་པེ་ཟེར་བའི་གི་འགྲུལ་འཕྲིན་ནང་ལས་ལཱ་འབད་བཏུབ་པའི་གི་ཞབས་ཏོག་འདི་གིས་དངུལ་ཁང་དང་འབྲེལ་བའི་རང་གི་ཏི་རུ་གི་ལཱ་འདི་ཚུ་སྟབས་བདེ་ཏོག་ཏོ་སྦེ་འཛིན་སྐྱོང་འབད་ཚུགས་ཟེར་ཞུ་ནི། ལྷག་པར་དུ་ཨེམ་པེ་ཟེར་བའི་ཞབས་ཏོག་འདི་གིས་ཉིནམ་གཅིག་ནང་ལུ་ཏི་རུ་འབུམ་ལྔ་ཚུན་ཚོད་སྤྲོད་ལེན་འབད་ཚུགས་པའི་གི་ཁར་ཉོ་ས་བཅའ་བར་འགྱོ་བའི་སྐབས་ལུ་ཨེམ་པེ་གི་ཐོག་ལས་རིན་དངུལ་འདི་ཚུ་དུས་ཐོག་ལས་སྤྲོད་ཚུགས། དེ་མ་ཚད་རང་དང་གཅིག་ཁར་ཨ་རྟག་ར་ཚོང་འབྲེལ་འཐབ་མི་མི་ངོམ་གྱི་རྩིས་ཁྲ་ཨང་འདི་ཡང་རང་གི་ཨེམ་པེ་ནང་ལུ་བཙུགས་བཞག་སྟེ་ནམ་ར་འབད་རུང་རྩིས་ཁྲ་ཨང་ལོག་ཅི་ལོག་ཅི་བཙུགས་མ་དགོ་པར་དངུལ་སྤྲོད་ལེན་འབད་ནི་ཚུ་འཇམ་ཏོང་ཏོ་སྦེ་འབད་ཚུགས་པས། དེ་ལས་ཨེ་ཊི་ཨེམ་ནང་ལས་ཀཱཌ་མེད་པར་ཨེམ་པེ་གི་ཐོག་ལས་ཏི་རུ་བཏོན་བཏུབ་མ་ཚད་ཀཱཌ་གཞན་མི་ལུ་བསྐྱལ་ཏེ་ཏི་རུ་བཏོན་པར་བཏང་རུང་ཡང་ཚད་གཞི་འདི་ཚུ་རང་གི་འགྲུལ་འཕྲིན་ནང་ལས་བཟོ་བཞག་བཏུབ་པས། འདི་དང་གཅིག་ཁར་ཆུ་ཁྲལ་དང་མེ་ཁྲལ་འགྲུལ་འཕྲིན་དང་ཁང་གླ་དངུལ་སྤྲོད་དགོ་པའི་རིགས་ག་ཅི་ར་འབད་རུང་ཨེམ་པེ་གི་ཐོག་ལས་ལཱ་འདི་ཚུ་འཇམ་ཏོང་ཏོ་སྦེ་འབད་ཚུགས་ཟེར་ཞུ་ནི། BNB, your relationship bank. ཝེ་ཝེ། ཁྱིམ་ལེ་ཤ་ཅིག་ར་རྐྱབ་ད་རུང་དགའཝ་སྐྱིདཔ་ཟེར་མི་འདི་ཡུདཔ་ཐེངས་ཅིག་མིན་ནུག་ཝེ། ང་ག་དེ་སྦེ་ཨིན་ན་མ་ཤེས་ད། ནཱ་གིས་ཐིམ་ཕུག་ཧོམ་ཀེར་གྱི་སྐོར་ལས་གོ་ཡི་ག་ལགས། ཁྱིམ་རྐྱབ་ནི་བ་འདི་ལོག་སྟེ་བཅོ་ཁ་རྐྱབ་ནི་འདི་ལཱ་ཁག་ཡོད་ས་ལགས། ཨིན་ཟེར། ནཱ་གིས་ཁྱིམ་ལེ་ཤ་ཅིག་ར་རྐྱབ་ནུག། དེ་འབདཝ་ད་ཁྱིམ་རྐྱབ་མི་གི་ཤུལ་ལུ་དྭངས་གསལ་འབད་དགོཔ་འདི་ཁག་ཆེ་ལགས། མེན་ན། ཐིམ་ཕུག་ཧོམ་ཀེར། ཏེ་ཁྱེད་ཀྱིས་ག་ཅི་འབད་ཚུགས། ང་བཅས་ཀྱི་ཁ་ཐུག་ལས་གློག་མེ་བཙུགས་ནི་ལས་ར་འགོ་བཟུང་སྟེ་ཆུ་བཙུགས་ནི་ཨེན་ཊ་འཐེན་ནི་ཕྱགས་བདར་རྐྱབ་ནི་མ་པ་ཉམས་བཅོས་ཀྱི་ལཱ་ཚུ་ག་ར་འབདཝ་ཨིན་ལགས། ནཱ་བུ་སྦྱིན་བདག་ཨིན་ཟེར་ཞུ་ནི་ཅིག་ར་ཨིན་ལགས། For any kind of repair and maintenance work, be it residential or office buildings, private homes or apartments, schools or commercial buildings, call Thimphu Home Care for instant and effective service. We also provide service on a long-term contract. ད་རིས་འབདན་དུས་ཅི་ནི་འོང་ནི་མིན་ནུག། ཐིམ་ཕུག་ཧོམ་ཀེར་ཆ་བཞག་པས། Thimphu Home Care, always at your service. ཨཔ་ནོར་ལས་ཀྱི་ཧམ་ཆ་ངེ་དང་ཨོམ་སོ་ཆ་ངེ་བང་དོ། ཁྱོད་གུས་ཁོ་དེ་མེན་པ་ཁྱོད་ཞི་བདེ་སྦེ་འབདཝ་འོང་། ག་ཅི་ར་གོ་རུང་སྟབས་མ་བདེཝ་འདི་མི་དགོ་པས་ཟེར་མནོ་སྟེ། དེ་དུས་ང་ར་ནཱ་སྐོར་ལས་བཟོ་སྟེ་སྡོད་པས། སྐུ་གཟུགས་བཟང་པོ། འབྲུག་གི་གསུང་སྐད་དང་བོའིས་ཨོཕ་བྷུ་ཊཱན་གྱི་ལས་རིམ་མཇུག་འདི་ནང་ལུ་ཏེ་ད་རིས་ང་བཅས་མདང་ཞག་གི་བདུན་ཕྲག་ནང་ལུ་ཏེ་དྲང་དཔོན་གསུམ་དང་འབྲུག་མི་ཡོངས་ཀྱི་ཚོགས་རྒྱན་ཉུང་ཤོས་ནང་ལས་མི་ངོམ་ལྔ་ནང་ལས་གཉིས་ད་རིས་དགོངསམ་ཞུ་འགྱོཝ་ཨིན་ཟེར་ཞུ་ནི་ལགས། ཏེ་ཕུན་ཚོགས་གླིང་ལུ་མི་ངོམ་དྲུག་གིས་སྦེ་བྱོན་སྦེ་བཞུགས། ལོག་འོངམ་ད་ལུ་གཅིག་དགོངས་ཞུ་འབད་དེ་འགྱོ་འོང་། དགེ་ལེགས་ཕུག་ལུ་ཏེ་ཁོང་དྲག་ཤོས་ལྔ་གིས་སྦེ་བྱོན་སྦེ་བཞུགས་འོང་ཟེར་ཞུ་ནི་ལགས། ད་ཨ་ནི་འབད་ནི་འདི་གིས་ཏེ་ང་བཅས་ཨ་རྟག་ར་ཏེ་བདུན་ཕྲག་ཨ་རྟག་ར་གཟའ་ཕུརཔ་འདི་ཏེ་ང་བཅས་ཨ་ནེམ་ཅིག་ཧ་ཧ་ཧི་ཧི་ཟེར་མཇུག་བསྡུ་བསྡུ་བར་ན་ར་མཇུག་རུ་ཨ་ནི་མཇུག་སོངམ་ད་ར་ཨ་ནི་སྦེ་འགྱོ་དགོ་ནི་འདི་གིས་ཏེ་ད་ནི་བི་ད་གིས་སླབ་པས། ཨ་ནཱ་འདི་ང་མ་པ་ལས་མི་འགྱོ་མས་ཟེར། ཏེ་དེ་སྦེ་འགྱོ་ར་མི་བཏུབ་པས་སྨོ། ད་འདི་མ་པ་ལས་ཨ་ནི་འབད་དགོ་པས། ང་ར་གི་འགན་ཁུར་ཅིག་སྦེ་འབད་ནི་འདི་གིས་འབག་ར་འབག་དགོ་པས་ལགས་ད། ཏེ་ཨ་ནི་འབད་ནི་འདི་གིས་ཏེ་ང་བཅས་ཁོང་མི་ངོམ་ལྔ་ནང་ལས་ཏེ་གཉིས་ད་རིས་དགོངསམ་ཞུ་འགྱོ་བས། ཏེ་དེ་དྲང་དཔོན་གསུམ་གྱི་ཚོགས་རྒྱན་ཉུང་ཤོས། འབྲུག་མི་ཡོངས་ཀྱི་ཕྱི་རྒྱལ་ཁབ་ཀྱི་ག་ར་གི་ཚོགས་རྒྱན་ཉུང་ཤོས་ལགས། ཏེ་ཕྱི་རྒྱལ་ཁབ་ལས་ད་ལྟོ་ཚུན་ཚོད་ཀྱི་བར་ན་ལུ་ང་བཅས་ཀྱི་www.thevoiceofbhutan.com ནང་ལུ་ཏེ་ཨོན་ལའིན་བོ་ཊིང་འདི་ག་དེམ་ཅིག་འོང་ནུག་ཟེར་བ་ཅིན་བསྡོམས་འདི་8121 ཕྱི་རྒྱལ་ཁབ་ལས་ར་ཚོགས་རྒྱན་གྱི་རྒྱབ་སྐྱོར་གནང་ནུག་ཟེར་ཞུ་ནི་ལགས། ད་ཨ་ནི་འབད་ནི་འདི་གིས་ད་རིས་ཧེ་མ་ར་བསོད་ནམས་ལྷ་མོ་དང་ལྷ་ཕྲུག་གདོང་ཁར་བྱོན་གནང་། ཉི་མ་ཚེ་རིང་གདོང་ཁར་བྱོན་གནང་། ཨ་ནཱ་ལས་ང་བཅས་གཅིག་རྐྱངམ་གཅིག་ཏེ་མར་ས་གོ་ནང་བཏང་གེ། ཏེ་ལྷ་ཕྲུག་དང་བསོད་ནམས་ལྷ་མོ་ནང་ལས་ག་འབད་རུང་ཅིག་ཏེ་མར་བདུན་ཕྲག་ཤུལ་མ་གི་གོ་སྐབས་ནང་ད་རིས་འབད་ད་གི་སྦེ་བཏང་གནང་། བསོད་ནམས་ལྷ་མོ་ལུ་རྒྱབ་སྐྱོར་འདུག་ལགས། ལགས་སོ་ལགས། དྲག་ཤོས་དྲུག་ནང་འགྱོ་མི་ཅིག་བསོད་ནམས་ལྷ་མོ་མས་ཟེར་ཞུ་ནི་ལགས། ཏེ་ལྷ་ཕྲུག་ལོག་བྱོན་གནང་། དགོངསམ་མ་ཁྲེལ། དེ་དང་གཅིག་ཁར་ཏེ་ཁྱེད་བཞི་ནང་ལུ་ཏེ་ད་རིས་དགོངསམ་ཞུ་འགྱོ་མི་ཅིག་བུ་ཚུ་ཅིག་ད་འདི་གིས་སྦེ་སྟོན་ཚུགས་པ་ཅིན་དགོངསམ་ཞུ་འགྱོ་མི་འདི། རིན་ཆེན་ཟླ་བ་ལགས། ཏེ་ད་རེས་རིན་ཆེན་ཟླ་བ་འགྱོཝ་མས་ཟེར་ཞུ་ནི་ལགས། ཏེ་ད་གཅིག་ཁར་ཆོས་སྐྱིད་དབང་མོ་དང་ལྷ་འབྲུག་ཁྱེད་གསུམ་གདོང་ཁར་འོང་གནང་། ཏེ་ཨ་ནཱ་ལུ་ཏེ་གོ་སྐབས་ཀྱི་ས་གོ་ནང་ལུ་བདུན་ཕྲག་ཤུལ་མ་ལུ་ལྷ་འབྲུག་ལུ་འདུག་ཟེར་ཞུ་ནི་ལགས། ད་མི་ངོམ་གཉིས་ནང་ལས་ང་བཅས་གཅིག་རྐྱངམ་གཅིག་ཏེ་གོ་སྐབས་ཀྱི་ས་གོ་ནང་ལུ་ཕེབས་མི་ཚུགས་པས་ཟེར་ཞུ་ནི་ལགས། ཡང་ཅིན་ཆོས་སྐྱིད་དབང་མོ་ཡང་ཅིན་ཉི་མ་ཚེ་རིང་། ད་ཨ་ནི་འབད་ནི་འདི་གིས་ཨ་ནི་གོ་སྐབས་འདི་ཏེ་ཤུལ་མ་གི་བདུན་ཕྲག་ནང་ག་གིས་སྦེ་ཕུལ་ཚུགས་ག་ཏེ་ང་རྟ་མགྲིན་ལུ་ར་ཕུལ་གེ་ཟེར་ཞུ་གེ། ཏེ་གོ་སྐབས་འདི་ག་ལུ་ཐོབ་ནུག་གོ་ཟེར་བ་ཅིན་ཉི་མ་ཚེ་རིང་ལུ་ལགས། ཏེ་ད་རེས་དགོངསམ་ཞུ་འགྱོ་མི་ཅིག་ཆོས་སྐྱིད་དབང་མོ་མས། ཁྱེད་རིན་ཆེན་ཟླ་བ་མས། ཏེ་གནམ་མེད་ས་མེད་ད་ལྟོ་ཚུན་ཚོད་ཅིག་རྒྱལ་དགོཔ་བཟུམ་སྦེ་ར་ཨིན། ཏེ་ཁྱེད་ར་གི་ཁ་ཐུག་ལས་དུམ་གྲ་ཅིག་ཏེ་འབྲུག་མི་ཡོངས་ལུ་གསོལ་འདེབས་ཞུ་ཚུགས་པ་ཅིན་ཏེ་དེ་དང་གཅིག་ཁར་ད་རིས་ནཱ་སྐུ་མགྲོན་སྦེ་བྱོན་གནང་མི་གསུམ་ཆ་ར་ནཱ་བྱོན་གནང་ཟེར་ཞུ་ནི་ལགས། ལགས་སོ་ལགས། འབྲུག་མི་རྒྱང་མཐོང་གཉིས་པ་གཟིགས་བཞུགས་མི་ག་ར་ལུ་ད་ཡང་ཆུ་དུ་ཕྱི་རུ་བདེ་ལེགས་ཟེར་ཞུ་ནི་ལགས། ཏེ་ད་རིས་ང་ནཱ་ལས་དགོངསམ་ཞུ་ཡར་ཏེ་ཡར་སོང་སྟེ་གིས་འབད་ས་ཅིག་རུང་ཡང་ཏེ་ང་ལུ་བློ་འགྱོད་མེད་ཟེར་ཞུ་ནི་ལགས། བློ་འགྱོད་ག་ཅི་སྦེ་མེདཔ་སྨོ་ཟེར་བ་ཅིན་ལགས། ང་ལོག་སྟེ་ད་དྲང་དཔོན་དང་ཏེ་མི་མང་གི་ཚོགས་རྒྱན་གྱིས་སྦེ་ལོག་ཐུབ་ཡི་ལགས། ཨ་ནི་འབད་ས་ཅིག་རུང་ཡང་ད་ཐུགས་འདི་གིས་ད་ཨེམ་ཅིག་ས་གོ་ནང་བསྐྱལ་གནངམ་འདི་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ད་འདི་གིས་མ་ཚད་ཏེ་ང་ལུ་རྒྱབ་སྐྱོར་མཛད་གནང་མི་ཏེ་ང་ར་གི་གཞལམ་སྒང་སློབ་གྲྭ་ལྟེ་བའི་གི་སློབ་དཔོན་དང་སློབ་ཕྲུག་ག་ར་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། འདི་དང་གཅིག་ཁར་ལུ་ཕྱི་རྒྱལ་ཁབ་ལས་ཡོད་ཟེར་ཞུ་ནི་ལགས། འདི་མ་ཚད་ང་བཅས་འབྲུག་མི་ཡོངས་ག་ར་ལུ་ང་ར་ཁ་ཐུག་ལས་ད་ལྟོ་ཚུན་ཚོད་རྒྱབ་སྐྱོར་མཛད་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི། དེ་དང་གཅིག་ཁར་ཆོས་སྐྱིད་དབང་མོ་ལུ། འབྲུག་མི་ཡོངས་ལུ་ལོག་སྟེ་ར་སྐུ་གཟུགས་བཟང་པོ་ཟེར་ཞུ་གེ་ལགས། ད་ལྟོ་ཚུན་ཚོད་འབྲུག་མི་ཡོངས་ཀྱིས་གནམ་མེད་ས་མེད་རྒྱབ་སྐྱོར་མཛད་ཡི་ལགས། ཏེ་ང་ར་གི་ཕམ་དང་སྤུན་ཆ་དེ་ལས་ཨིང་སྐད་ནང་འབད་བ་ཅིན་ཕེན་ཟེར་ཞུ་མི་སྨོ་ལགས། ངེའི་ཕེན་འདི་ཚུ་དགོངསམ་མ་ཁྲེལ་ཟེར་ཞུ་ནི་ལགས་ང་གིས། ང་ག་ར་ལུ་བཀའ་དྲིན་ཆེ་ཟེར་ཞུ་གེ་ལགས། ཏེ་མོ་ར་མ་པ་གནམ་མེད་ས་མེད་ཡོན་ཏན་ཡོད་པའི་གི་བུམོ་ཅིག་ཨིན། ཏེ་ག་ཅི་སྨོ་ཟེར་བ་ཅིན་སང་ཕོད་མོ་སྟག་རྩེ་མཐོ་རིམ་སློབ་གྲྭ་ནང་ལུ་འོང་དོ་ཟེར་ཞུ་ནི་ལགས། ཏེ་སྟག་རྩེ་སློབ་དཔོན་དང་སློབ་ཕྲུག་ག་ར་གིས་མོ་ལུ་རྒྱབ་སྐྱོར་འབད་འོང་མནོ་བའི་རེ་བ་ཡོད། ཁྱོད་ཀྱིས་སྟག་རྩེ་སློབ་གྲྭ་ནང་ལུ་གནམ་མེད་ས་མེད་དཔེ་ལེགས་ཤོམ་སྦེ་སྟོན་ཚུགས་མནོ་བའི་རེ་བ་ཡོད་ཟེར་ཞུ་ནི་ལགས། དེ་དང་གཅིག་ཁར་ཏེ་ད་རིས་ང་བཅས་ཏེ་ཚོགས་ཀྱི་ཚོགས་མི་གི་ཁ་ཐུག་ལས་སྦེ་ཏེ་ཧེ་མ་ར་ཆོས་སྐྱིད་དབང་མོ་ལུ། ཏེ་ཚེ་རིང་བཟངམོ་གི་ཁ་ཐུག་ལས་སྦེ་ཏེ་རིན་ཆེན་ཟླ་བ་ལུ། ཏེ་དེ་དང་གཅིག་ཁར་ཏེ་ཀེ་ཊི་ཆོས་ཆ་ཟེར་སླབ་མས་ལགས། ཏེ་ཀེ་ཊི་ཆོས་ཆ་སླབ་མི་འདི་ཏེ་ང་བཅས་ར་མར་ཚོད་བསྲེ་ཁྲོམ་ཁ་གི་རྒྱབ་ལུ་ཨིན་མས། ཏེ་མཆོད་ཆ་གི་རིགས་ག་ཅི་དགོ་རུང་ཐོབ་པས་ཟེར་ཞུ་ནི་ལགས། ཏེ་ཨ་ནི་འབད་ནི་འདི་གིས་ང་བཅས་Voice of Bhutan གི་ལས་རིམ་འདི་ཨ་རྟག་ར་གཟིགས་པས་ཟེར་མས། ཏེ་ད་རིས་ཏེ་ཁོང་གི་ཁ་ཐུག་ལས་སྦེ་ཏེ་ཨ་རྟག་ར་བལྟ་ཡི། ཨ་ནི་འབད་ནི་འདི་གིས་ཏེ་ཨ་ནི་བཟུམ་ཅིག་དགོངསམ་ཞུ་མི་གཉིས་འདུག། ཨ་ནི་ལུ་གནང་གནང་ཟེར་ཧེ་མ་ར་རིན་ཆེན་ཟླ་བ་ལགས། ཏེ་ད་ཅི་ལས་ར་ང་ཆ་རོགས་ཚུ་ལུ་ག་ར་སླབ་འབདཝ་ཨིན་ལགས། ད་རིས་དགོངསམ་ཞུ་མི་འདི་བུ་ཚུ་ཅིག་དང་བུམོ་ཅིག་མེན་ག་སྨོ་ཟེར། ཏེ་གཅིག་ཕོ་སྐྱེས་ཀྱི་ཚོགས་གཞི་གཅིག་ཨམ་སྲུ་གི་ཚོགས་གཞི་མས། ད་ཨ་ནི་ད་སློབ་དཔོན་མཁས་དབང་མཆོག་གིས་སྦེ་ཏེ་ཆོས་སྐྱིད་དབང་མོ་ལུ་ལགས། བཀའ་དྲིན་ཆེ་དྲང་རྒྱལ་གསུམ། ཏེ་དེ་དང་གཅིག་ཁར་ཏེ་ང་བཅས་འབྲུག་གི་གསུང་སྐད་The Voice of Bhutan གི་ལས་རིམ་འདི་ཏེ་དོ་རུང་ནངས་པ་ཆུ་ཚོད་5ལུ་འགོ་བཙུགས། ཏེ་ནངས་པ་ཏེ་དོ་རུང་ཤུལ་མ་གི་བདུན་ཕྲག་ནང་ལུ་ཏེ་གཅིག་དགོངསམ་ཞུ་ནི་གི་དོན་ལས་ང་བཅས་ནཱ་འབད་འོང་། ཏེ་ནཱ་དོ་ཉིན་ལས་ང་བཅས་གཟའ་ཟླཝ་ལུ་ཕུན་ཚོགས་གླིང་ལུ་སྦེ་བཅར་འོང་། ཏེ་ཨ་ནི་འབད་ནི་འདི་གིས་ང་བཅས་འབྲུག་གི་གསུང་སྐད་The Voice of Bhutan གི་ལས་རིམ་འདི་ག་ར་གིས་ཧིང་སངས་ས་མཛེས་ཏོག་ཏོ་གསལ་རི་རི་སྦེ་གཟིགས་དོ་འོང་མནོ་བའི་རེ་བ་ཡོད། དེ་དང་གཅིག་ཁར་ཏེ་ཆོས་སྐྱིད་དབང་མོ་དང་ཏེ་རིན་ཆེན་ཟླ་བ་ཏེ་ནཱ་སྐོར་ལས་ཟུར་ག་དེམ་ཅིག་ཡོད་ག་ཁྱེད་ཀྱི་ཟུར་འདི་བ་འདི་ང་བཅས་ཟུར་འདི་སྦོམ་དོ་འོང་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ང་བཅས་ཟླ་ངོ་ལྔ་ཚུན་ཚོད་ཀྱི་བར་ན་ལུ་ཨ་རྟག་ར་གཅིག་ཁར་སྡོད། ཏེ་ཨ་ནི་འབད་ནི་འདི་གིས་ཏེ་ནཱ་ལས་ཕམ་མི་ཟེར་མནོ་བསམ་མ་བཏང་པར་ཏེ་ང་ནཱ་བཞུགས་ནི་ཨ་རྟག་ར་ག་ར་སླབ་ཨིན་ལགས། ང་བཅས་ནཱ་ལས་རྒྱལ་ཏེ་ར་འགྱོ་ཡི་ཟེར་བའི་མནོ་བསམ་བཏང་ན་ནཱ་ལས་ཕར་ཁྱེད་ཀྱི་མི་ཚེ་ནང་ག་ར་ལེགས་ཤོམ་འབད་འོང་མནོ་བའི་རེ་བ་ཡོད། ཏེ་རྒྱང་མཐོང་གཟིགས་མི་ག་ར་ཏེ་འབྲུག་གི་གསུང་སྐད་The Voice of Bhutan གི་ཁ་ཐུག་ལས་བཀའ་དྲིན་ཆེ་ཟེར་ཞུ་ནི་ལགས།